བྱང་ཕྱོགས་མུན་པའི་སྨག་རུམ་ན། གངས་ལ་ཉི་མ་ཤར་འདྲ་ཡི། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་ཕྱག་འཚལ་ལོ། ཟེར་ད་དེ་ཚེ་གི་འཕྲོ་མཐུད་ལགས། ད་བླ་མ་སྒྲ་བསྒྱུར་མར་པ་ལོ་ཙཱ་དང་ད་མི་ལ་རས་པ་གི་སྐོར་ཨིན་པས་སྨོ་ལགས། ད་མི་ལ་རས་པ་གིས་དམ་པའི་ཆོས་ཀྱི་ཆེད་དུ་ལུ་ཏེ་ད་དཀའ་ཐུབ་ག་དེ་སྦེ་སྤྱད་ཅི་ག། ལྷག་པར་དུ་ཏེ་ད་སེམས་སངས་རྒྱས་སུ་ངོ་སྤྲོད་པའི་གི་རྩ་བའི་བླ་མ་ཏེ་སྒྲ་བསྒྱུར་མར་པ་ལོ་ཙཱ་གི་ཞབས་ས་ལུ་ཏེ་དམ་པའི་ཆོས་ཀྱི་ཆེད་དུ་ལུ་བླ་མ་གི་བཀའ་བཀྱོན་ཕྱག་འབེབས་འདི་ཚུ་གནང་སྟེ་གི་སྦེ་ཏེ་ག་དེ་སྦེ་མཛད་ཅི་ག་གི་སྐོར་འདི་ཚུ་ད་ད་ར་ད་ང་བཅས་ར་གི་ཏེ་ད་རེས་ནངས་པ་གི་དུས་ནང་བཟུམ་ཅིག་འབད་བ་ཅིན་ཏེ་ད་མི་སྲིད་པའི་གི་སྐད་ཆ་བཟུམ་ཅིག་ཨིན་པས་ལགས། ཨིན་རུང་ཧེ་མ་སྔོན་བྱོན་གྱི་བཀའ་བརྒྱུད་གོང་མ་འདི་ཚུ་གིས་ད་ཨ་ནི་བཟུམ་མའི་གི་དམ་པའི་ཆོས་ཕྱིར་དཀའ་བ་སྤྱད། བླ་མའི་གི་བཀའ་ཅི་གསུང་ད་ཅི་མཛད་ལེགས་པར་མཐོང་བའི་དག་སྣང་ཅི་གསུང་བཀའ་བཞིན་སྒྲུབ་པའི་མོས་གུས་ཀྱི་སྒོ་ནས་ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་ཚེ་འདི་ཉིད་ལུ་ཐོབ་སྟེ་གི་སྦེ་ཏེ་ཟུང་འཇུག་རྡོ་རྗེ་འཆང་གི་སྐུ་གྲུབ་གྲུབཔ་ཨིན་པས་ཟེར་ཞུ་ནི། ད་དེ་དང་གཅིག་ཁར་ལུ་ཏེ་ད་ཕར་ལས་ཚུར་ཏེ་བླ་མ་རྔོག་པ་འཁོར་དང་བཅས་པ་ཡང་ཏེ་ཚུར་བླ་མ་གིས་ནཱ་ལས་མར་བཀའ་ཤོག་གནང་སྟེ་གི་སྦེ་ཏེ་ཚུར་སྲས་མཁར་དགུ་ཐོག་ཏེ་ཚར་བའི་གི་རབ་གནས་དེ་ལས་སྲས་ཀྱི་ཁྲི་འདོན་སྲས་དར་མ་མདོ་སྡེ་གི་ཁྲི་འདོན་འདི་ཚུ་མཛད་ནི་གི་ཆེད་དུ་ལུ་ད་ཁྱོད་ར་ཕར་ལུ་ཡོད་མི་གི་ཅ་ལ་རྒྱུ་ནོར་ཆ་མཉམ་འབག་ཤོག་ཟེར། ད་ཨ་ནི་སྦེ་བཀའ་གནང་ཕར་ལས་ཚུར་ཏེ་འོངམ་ད་ལུ་ཏེ་བླ་མ་རྔོག་པ་གིས་ཏེ་སྒྲ་བསྒྱུར་མར་པ་ལོ་ཙཱ་གི་བཀའ་བཞིན་དུ་སྦེ་ཏེ་ད་ནཱ་ལས་ཕར་བླ་མ་མར་པ་ཁོ་ར་གིས་གནང་མི་གི་ཐུགས་དམ་པདྨ་རཱ་ག་དང་ནཱ་རོ་པའི་གི་ཐུགས་དམ་པདྨ་རཱ་ག་དང་ནཱ་རོ་པའི་སྐུ་རྒྱན་འདི་ཚུ་རྐྱངམ་གཅིག་ཕར་བཞག། གཞན་སྐུ་གསུང་ཐུགས་ཀྱི་རྟེན་ཡོད་རིགས་ཡོད་ཚད་ནང་ལས་དཀར་མེ་ཏིང་ཅིག་ར་མ་བཞག་པར། ད་ཕྱི་ཁ་གི་རྒྱུ་ནོར་རྟ་ནོར་ལུག་གསུམ་ཆ་མཉམ་ཏེ་འབག་འོང་མི་ཁར་ཏེ་རམ་ཨང་རྒསམ་ཨང་རྒསམ་ཅིག་དེ་ལས་རྐངམ་ཞཝ་སྦེ་འགྱོ་མ་ཚུགས་པར་ཨ་ནི་རྐྱངམ་གཅིག་བཞག་ཅི་ཟེར་མས་པ། ཏེ་གཞན་ཆ་མཉམ་ཨ་ནི་སྦེ་ཚུར་ཕྱག་སྟེ་གི་སྦེ་ཏེ་ཚུར་བླ་མའི་གི་བཀའ་བཞིན་དུ་སྦེ་ཏེ་ཚུར་ལྷོ་བྲག་ལུ་ཏེ་ཕུལ་སྦེ་འབདཝ་ད་ལུ་ད་ཨ་ནཱ་གི་ནང་ལུ་ཏེ་སྲས་ཀྱི་ཆེ་འདོན་འདི་ཚུ་མཛད། དེ་ལས་ཏེ་རབ་གནས་འདི་ཚུ་གནང་། ཏེ་ད་མར་སྲས་ཀྱི་གཟིམ་ཅུང་མས་པ་ལགས། མི་ལ་རས་པ་གིས་བརྩིགས་མི་གི་སྲས་མཁར་དགུ་ཐོག་ཟེར་མི་འདི། ད་ཨ་ནི་མཇུག་འདི་ལོག་ཤུལ་ཤུལ་ཏེ་སློབ་མ་འདི་ཚུ་གིས་བསྡུ་བསྡུ་འོང་ནི་མས། ཏེ་ད་མར་ལས་ཡར་ཐོག་སོ་བདུན་ཚུན་ཚོད་མི་ལ་རས་པ་ཁོ་ར་གཅིག་གིས་རྐྱབ། ཏེ་འཆམ་དང་བཅས་པ་བརྩིགས་ཚརཝ་ད་ལུ་ད་ཨ་ནཱ་ལས་ད་རུང་བླ་མ་གིས་ཆོས་གནང་མ་བཏུབ་པར་དེ་ལས་ཏེ་ཡུམ་བདག་མེད་མ་གིས་ཏེ་བླ་མའི་གི་ཕྱག་ཐམ་རྫུན་པ་རྐྱབ། ནཱ་རོ་པའི་སྐུ་རྒྱན་འདི་ཚུ་བཀལ་ཏེ་གི་སྦེ་ཏེ་བླ་མ་རྔོག་པ་འབད་སར་ཆོས་ཞུ་བར་བཏངམ་སྨོ་ཤིག་ལགས། ཏེ་བླ་མ་རྔོག་པ་འབད་སར་ཆོས་ཞུ་བར་བཏང་། ད་དེ་ཚུ་གུ་ལས་ལོ་རྒྱུས་ཞུ་ཚར་ཡི་པ། ཏེ་ཨིན་རུང་ཕར་བླ་མ་གིས་ཏེ་ད་བཀའ་དང་དབང་དང་གདམས་ངག་ག་དེ་སྦེ་གནང་སྟེ་འབད་དེ་འབད་ས་ཅིག་རུང་ཡང་ཏེ་ད་མི་ལ་གི་རྒྱུད་ལུ་ཡོན་ཏན་དང་ཏེ་ད་ཐུགས་དམ་གྱི་བོགས་འདི་ཚུ་ག་ནི་ཡང་མ་ཐོན་པས། ཝའི་ཨའུ་མཐུ་ཆེན་ཏེ་ག་དེ་སྦེ་ན། གཞན་ནི་ངེ་གི་གདམས་ངག་འདི་ལུ་ཏེ་ད་དེ་སྦེ་ཡུན་རིང་མི་ལུས། ཏེ་ད་རེས་ཀྱི་འདི་ཏེ་ཁྱོད་གཞན་ཏེ་དད་པ་ཆེ་བ་སྙིང་རྗེ་ཆེ་བ་བརྩོན་འགྲུས་ཆེ་བའི་གི་སློབ་མ་ཅིག་ཨིན། ཏེ་ཁྱོད་ཀྱི་རྒྱུད་ལུ་ཡོན་ཏན་སྣ་གཅིག་ར་སྐྱེ་ནི་མིན་འདུག་ཟེར། ད་འདི་ག་ཅི་གི་སྐྱོན་ཨིན་ན་ཟེར། ཏེ་ད་ཨ་ནི་འབདཝ་ད་ལུ་ཏེ་ད་མི་ལ་གིས་ཕྲང་སྟེ་ཞུ་ཡི་པ་ད་སྨོ། ཏེ་ང་ལུ་བླམ་ཁོ་ར་གིས་འདི་ཏེ་བཀའ་ཤོག་མ་གནང་། ཏེ་ཡུམ་བདག་མེད་མ་གིས་གནང་གནངམ་ཨིན་ཟེརཝ་ད་ལུ་ཨ་ནཱ་ལས་ཨ་ཁ་ཨའུ་མཐུ་ཆེན། ང་བཅས་གཉིས་ཀྱི་དོན་དག་ག་ནི་མེད་པའི་ལཱ་ཅིག་འབད་ད་ནུག་ཟེར། སྤྱིར་གྱི་དམ་པའི་ཆོས་མི་སེར་གྱི་གསང་སྔགས་ནང་ལུ་བླ་མའི་གི་བཀའ་མ་གྲོལ་བ་ཅིན་བསྐལ་པ་ནས་བསྐལ་པའི་གི་བར་དུ་དཀའ་བ་སྤྱད་ས་ཅིག་རུང་དེ་ལུ་ཏེ་སྒྲུབ་འབྲས་བུ་མི་ཐོབ་ཟེར། ད་ཨ་ནི་སྦེ་འབད་འབད་འབད་ཏེ་ད་དེ་ཚུ་ཏེ་ད་ཁོ་ར་ཕར་རྣམ་ཐར་རྒྱས་པའི་གི་དབང་དུ་བཏང་སྟེ་མས། ཏེ་གང་ལྟར་ཡང་ཏེ་ཚུར་འོང་། དེ་ལས་ཏེ་མི་ལ་རས་ཚུར་འོང་མི་གི་སྐབས་ལུ་ཏེ་རུང་ཕར་ལས་བླ་མ་རྔོག་པ་གིས་ཏེ་ནཱ་ལས་ཕར་བླ་མའི་གི་བཀའ་ཤོག་ནང་ཡང་འདུག་པ་ཏེ། ཏེ་རྔོག་པ་གིས་ཁྱོད་རའི་གི་ཏེ་འབུལ་བ་ལོངས་སྤྱོད་ཆ་མཉམ་ནཱ་འབག་འོང་དགོ་པའི་ཁར་ལུ་ཏེ་ད་རེས་ངེ་གི་མི་ངན་འདི་ཕར་ཆོས་འབད་སར་ཡོདཔ་མས་པ། དེ་འཁྱིད་ཤོག་ཟེར། ད་ཨ་ནི་སྦེ་འབད་ད་ཨ་ནི་གི་སྐབས་དེ་ལུ་དེ་ལས་ཏེ་ཡུམ་བདག་མེད་མ་གིས་ཏེ་ནཱ་ལས་ཕར་ཤོ་ཅིག་བཟོ་སྟེ་བསྐྱལ་ནུག་ཟེར་མས་པ། ཤོ་ཅིག་བཟོ་བསྐྱལ། ཤོ་འདི་གི་ས་གིས་བཟོ་བཟོ་ཤོ་ཅིག། ཏེ་ཤོ་འདི་གི་ནང་ཁོག་ནང་ལུ་དེ་ལས་ཏེ་ཡུམ་གྱི་ཡི་གུ་བྲིས་སྦེ་ཨ་ནཱ་བཙུགས། ཏེ་ཕྱི་ལས་ཤོ་བཟོ་སྦེ་བསྐྱལ་དགོ་མས། ཏེ་ཨ་ནི་མི་འདི་ཏེ་མར་མི་ལ་ཨའུ་མཐུ་ཆེན་དང་གཅིག་ཁར་བློ་རྐྱབ། ཏེ་ཡུམ་བདག་མེད་མ་གིས་ཁྱོད་ལུ་ཡི་གུ་ཅིག་བསྐྱལ་ཏེ་ལག་རྟགས་ཅིག་བསྐྱལ་ཏེ་ཟེར། ཏེ་ཨ་ནི་སྐད་ར་གི་བར་ན་ལས་བཏོན་ཏེ་ལོ། ཝའི་དེ་མི་ལག་རྟགས་སྦོམ་ཕུལ་ནི་ག་དེ་སྦེ་ཨིན་ན་མནོ། ཏེ་སྐད་ར་གི་བར་ན་ལས་ཤོ་ཅིག་བཏོན་སྦེ་སྤྲོད་དེ་ཟེར་མས། ཏེ་ཤོ་འདི་ཏེ་ཕྲང་ཕྲང་ལེན། ཏེ་མི་འདི་རྒྱབ་ཐལ་སོ་ནུག། མི་འདི་རྒྱབ་ཐལ་སྦེ་སྦེ་དེ་ལས་ཏེ་ཨའོ་ཨ་ནི་ཤོ་འདི་ང་རའི་གི་ཡུམ་གྱིས་བཟོ་བཟོཝ་ཨིན་མནོ། དང་པ་ར་ཏེ་མགུ་ཏོ་བཀལ་དབང་ཞུ། དེ་ལས་ཤོ་ཅིག་རྩིག་གོ་མནོ་འབད་མ་ཚུགས་པར་ཤོ་ཚར་ཅིག་རྐྱབ་འདི་རྐྱབ་ཅི་ཟེར་མས། ཤོ་རྐྱབ་རྐྱབ་རྐྱབ་མནོ་བསམ་ཅིག་བཏང་ཡི་ཟེར་མས། ཝའི་ཤོ་འདི་གིས་ཧེ་མ་ཡང་ཏེ་ངེ་གི་ ཏེ་ང་རའི་ཡར་ལས་མར་ཕ་མེས་ཀྱི་སྐབས་ལུ་ཡང་ཏེ་ད་ཡར་ཁོ་རའི་གི་ཡབ་མི་ལ་ཤེས་རབ་རྒྱལ་མཚན་གྱི་ཡབ་ཀྱི་ཡབ་ཀྱི་སྐབས་ལུ་ཏེ་གཡུས་སྤོ་འགྱོ་དགོཔ་ཐོན་ནུག་པ། ཏེ་ཤོ་རྐྱབ་སྟེ་གི་སྦེ་ཆ་མཉམ་རོགས་ལུ་ཞུ། མི་ལ་རྡོ་ཐོད་སེང་གེ་ཨིན་ན་ཨ་ནི་གི་སྐབས་ལུ། ད་ཨ་ནི་མནོ་བསམ་ཅིག་བཏང་བ་ཡི། ཏེ་ཤོ་འདི་གི་ཧེ་མ་ངེ་གི་ཕ་མེས་འདི་ད་གཡུས་སྟོན་མི་འདི་དེ་ཨིན་མས། ཏེ་ང་ཕར་ཡུམ་གྱི་རྩ་བར་སྡོདཔ་ད་ལུ་བླ་མའི་གི་ཞབས་སར་སྡོདཔ་ད་ལུ་ཤོ་རྩི་ཚུགས་འདི་མེད། ཏེ་ད་ཡུམ་གྱིས་ང་ཐུགས་རྗེ་མ་མཛད་མི་ཨིན་ན་མནོ་སྟེ་གི་སྦེ་ཏེ་ཙིགཔ་ཟ་འབད་མ་ཚུགས་པར་ཤོ་འདི་ཨ་ནི་སྦེ་ལག་པ་གིས་ཨ་ནི་སྦེ་གཡུག་པའི་ཤུལ་ལས་ཏེ་མར་ས་ཁར་རྐྱབ་ད་ཏེ་ཤོ་འདི་ས་གི་སྦུག་བཟོ་བཟོ་སྦེ་ག་སོང་ནུག་པ་ཏེ། ཤོ་འདི་ཕར་གྲུམ་འགྱོཝ་ཅིག་འདི་ནང་ལས་ཏེ་ཡི་གུ་ཅིག་ཐོན་ཏེ་ཟེར་མས། ཏེ་ཡི་གུ་འདི་ལྷག་ལྟ་བའི་སྒང་ལས་ཏེ་ད་བླ་མ་གིས་ཁྱོད་རྗེས་སུ་བཟུང་ནི་འོང་ནི་མས། ཏེ་ད་ནཱ་ལུ་ཤོག། བླ་མ་རྔོག་པ་དང་གཅིག་ཁར་ཏེ་དབང་དང་གདམས་ངག་ཐོབ་ནི་གི་ཏེ་གོ་སྐབས་འདུག་ཟེར་མི་ཡི་གུ་ཅིག་འདུག་ཟེར་མས་ཡུམ་གྱིས། དེ་ལས་ག་ར་འདི་ད་འབདན་ད་བླ་མ་གིས་ཁོ་ཐུགས་རྗེས་བཟུང་ནི་འདྲས་མནོ། ད་ཨ་ནི་སྦེ་ལོ་རྒྱུས་འདི་ཚུ་ཡོད་ལགས། ཏེ་ཕར་ལས་ཚུར་ཨ་ནི་སྦེ་ཚུར་འོང་། དེ་ལས་བླ་མའི་གི་ནང་ལུ་ཏེ་སྲས་ཀྱི་ཆེ་འདོན་འདི་ཚུ་ཡང་ག་ར་ཚར། དེ་ལས་ད་ཨ་ནི་སྦེ་འབད་ཡི་ཟེར་ཕྱི་རུ་དེ་ལས་ཏེ་བླ་མ་མར་པ་གིས་དེ་ལས་ཏེ་བཀྲ་ཤིས་ཅིག་གསུངས་ནི་ཡོདཔ་ལགས། ཕ་བཀའ་དྲིན་ཅན་ལ་གསོལ་བ་འདེབས། ངའི་བརྒྱུད་པ་རིན་ཆེན་འདི་ཉིད་ལ། ཉེས་ལྟུང་མེད་པའི་བཀྲ་ཤིས་ཡོད། བཀྲ་ཤིས་དེས་ཀྱང་བཀྲ་ཤིས་ཤོག་ཟེར་མི་ཅིག་ལགས། གདམས་ངག་ཟབ་མོའི་ཉེ་ལམ་ལ། ནོར་འཁྲུལ་མེད་པའི་བཀྲ་ཤིས་ཡོད། བཀྲ་ཤིས་དེས་ཀྱང་བཀྲ་ཤིས་ཤོག་ཟེར། ད་ནཱ་ལས་མར་བླ་མ་མར་པ་ཐུགས་མཉེས། ད་སྲས་ཀྱི་ཆེ་འདོན་འདི་ཚུ་ཡང་ཚར་ག་ར་ཚར་སྦེ་སྦེ། དེ་ལས་ཏེ་ཨ་ནི་སྦེ་ཏེ་བཀྲ་ཤིས་འདི་ཚུ་ཡང་གསུངས། ཏེ་ད་འདིར་ཚོགས་ཁྲོམ་གྱི་ལྷ་མི་ལ། བདེ་སྐྱིད་སྨོན་ལམ་བཀྲ་ཤིས་ཡོད། བཀྲ་ཤིས་དེས་ཀྱང་བཀྲ་ཤིས་ཤོག་ཟེར་ཏེ་གསུངས་སྦེ་སྦེ། དེ་ལས་ཏེ་བླ་མ་རྔོག་པ་གིས་ཏེ་ད་ཨ་ནི་འབུལ་བ་འདི་ཚུ་དེ་ལས་ཏེ་བླམ་ཁོ་ར་གིས་བཀའ་གནང་དོ་བཟུམ་སྦེ་ཏེ་བླ་མ་ལུ་ཕྱག་ཕུལ། དེ་ལས་ཏེ་བླ་མ་རྔོག་པ་གིས་ཏེ་ཞུ་ནི་ཡོདཔ་ལགས། འབུལ་བ་འདི་ཚུ་ཆ་མཉམ་ཡར་སྤུངས། ཏེ་ད་གཅིག་གིས་ཏེ་བདག་རང་གི་ཏེ་སྒོ་གསུམ་ཐམས་ཅད་ཏེ་ལུས་ངག་ཡིད་གསུམ་བླ་མ་ལུ་ཕུལ་ཚརཝ་ཨིན་ཟེར། ཏེ་ད་ང་ལུ་ཡོད་མི་གི་ཅ་ཆས་འདི་ཚུ་ཏེ་ག་ཅི་ར་འབད་རུང་རྒྱུ་ནོར་ལོངས་སྤྱོད་ག་ཅི་ར་ཡོད་དེ་འབད་ས་ཅི་རུང་ངེ་གི་ལུས་ངག་ཡིད་གསུམ་བླ་མ་ལུ་ཕུལ་ཚརཝ་ལུ་བརྟེན་ཏེ་གིས་སྦེ་ང་ལུ་དབང་བ་ག་ནི་མེད་ཟེར། ཏེ་ད་རེས་ཏེ་བླ་མ་གིས་ཏེ་ནཱ་ལས་མར་བཀའ་ཤོག་གནང་དོ་བཟུམ་སྦེ་ར་ཏེ་ང་ར་གི་ཕར་ལུ་ཡོད་མི་གི་ཅ་ལ་ཆ་མཉམ་ཆ་འདི་གིས་སྦེ་ཏེ་འབག་སྟེ་འོང་ཡི་ཟེར། ད་ལྷག་འཕྲོ་ག་ཅི་ཡོད་ཟེར་བ་ཅིན་ཏེ་རམ་ར་རྒན་གྱི་རམ་རྒན་གྱི་ཏེ་རྐངམ་ཏེ་ཆ་ཁྱབ་ཅིག་ཏེ་ད་ང་བཅས་འབད་བ་ཅིན་རྐངམ་ཞཝ་ཅིག་ཏེ་ཨ་ནི་ལམ་འགྱོ་མ་ཚུགས་པར་དེ་ལས་ཏེ་དེ་ཕར་བཞག་ད་ཡི། དེ་མ་ཡིན་པའི་གི་ཏེ་ང་ར་ཕར་ང་རའི་གི་གདན་ས་ལུ་ཡོད་མི་གི་ད་རྒྱུ་ནོར་ལོངས་སྤྱོད་ཆ་མཉམ་ཏེ་བླ་མ་ལུ་འབུལཝ་ཨིན་ཕུལཝ་ཨིན་ཟེར། དེ་ལས་དབང་གདམས་ངག་ཏེ་ད་ཟབ་ཅིང་ཤིན་ཏུ་ཟབ་པའི་ནས་ཀྱང་ཟབ་པ། ད་ཨ་ནི་འདི་ཚུ་དང་ལྷག་པར་དུ་ཏེ་ད་ང་བཅས་ར་མར་པའི་གི་སྙན་བརྒྱུད་ཤོག་རིལ་གྱི་གདམས་ངག་ཟེར་འདུག་པ་ལགས། མར་ཏེ་མཁའ་འགྲོ་སྙན་བརྒྱུད་ཀྱི་གདམས་ངག་འདི་ཚུ་བླ་མ་མར་པ་གིས་ཏེ་ནཱ་རོ་པའི་ཞབས་ས་ལས་ཞུ་ཞིནམ་ལས་ཏེ་ཆ་མཉམ་ཨ་ནི་ཤོག་གུ་གུ་ཏེ་ཕྱག་སི་སི་གུ་ཏེ་མར་ལས་ཡར་བྲིས། ཏེ་ལོག་ཨ་ནི་སྦེ་ཤོག་གུ་སྦེ་ཨ་ནི་སྦེ་བྲིས་ཏེ་བསྣམས་བྱོན་བྱོནམ་མས་མར་ལས་ཡར། ཨ་ནི་ཚུ་དཔེ་ཆ་པ་པོ་ཏི་སྦེ་མེན་པར། ད་ཨ་ནི་ལུ་མར་པའི་སྙན་བརྒྱུད་ཤོག་རིལ་ཟེར། སྙན་བརྒྱུད་ཤོག་རིལ་གྱི་གདམས་ངག་མར་པ་ལུས་མེད་མཁའ་འགྲོ་གི་ཆོས་སྐོར་འདི་ཚུ་འོང་ནི་མས་ལགས། ད་ཨ་ནི་འདི་ཚུ་ཏེ་ཞུ་གནང་ཟེར། ཏེ་ཧེ་མ་མ་ཞུ་མི་འདི་ཚུ། དེ་ལས་ཏེ་ཨ་ནི་སྦེ་སྦེ་དེ་ལས་ཏེ་བླ་མ་མར་པ་གིས་ཏེ་ད་བཏུབ་བཏུབ་ཟེར་ཏེ་ཐུགས་དགྱེས་བཞིན་དུ་ཏེ་ཞལ་གྱིས་བཞེས། དེ་ལས་ཏེ་ཁོ་ར་གི་ངེ་གི་དབང་ཟབ་རྒྱས་གདམས་ངག་འདི་ཚུ་ཏེ་སྤྱིར་གྱི་གསང་སྔགས་རྡོ་རྗེ་ཐེག་པའི་གི་ཉེ་ལམ་ཨིན་ཟེར། ཏེ་བསྐལ་པ་གྲངས་མེད་ཀྱི་རིང་ལུ་ཏེ་ལམ་ལུ་དཀའ་བ་སྤྱད་མི་དགོ་པར་ཏེ་ཚེ་འདི་ལུ་སངས་རྒྱས་ཀྱི་གདམས་ངག་ཨིན་ཟེར། ཏེ་ཁྱད་པར་དུ་ང་གི་ཏེ་སྙན་བརྒྱུད་ཤོག་རིལ་གྱི་གདམས་ངག་འདི་ཚུ་ཏེ་བླ་མ་མཁའ་འགྲོ་གི་བཀའ་རྒྱ་དམ་དམ་ཡོདཔ་ལས་བརྟེན་ཏེ་གིས་སྦེ་ད་ཁྱོད་ར་དེ་ཚུ་ཞུ་དགོ་འདྲཝ་ཅིག་འབད་བ་ཅིན་ར་རྒན་གྱི་ཨིན་རུང་ཨིན། རྐངམ་ཆ་ཁྱབ་ཨིན་རུང་ཨིན། ག་ཅི་ཨིན་རུང་ཨིན། དེ་ཚུ་ཡང་ལྷག་འཕྲོ་མེད་པར་ནཱ་མར་ཕུལ་བ་ཅིན་ཏེ་སྙན་བརྒྱུད་ཤོག་རིལ་གྱི་གདམས་ངག་འདི་ཚུ་ཏེ་ཐོབ་པ་ལཱ་ཁག་འོང་ཟེར། དེ་མ་ཡིན་པའི་གི་ཏེ་གདམས་ངག་གཞན་འདི་ཚུ་ཧེ་མ་ལས་ང་གིས་ཁྱོད་ལུ་གནང་ཚར་ཡི་ཟེར། ཏེ་དེ་སྦེ་གསུངས་ཡི་ཟེར་མས་པ། དེ་ལས་ཏེ་དེ་ལས་ཨ་ནི་སྦེ་འབད་ཞིནམ་ལས་ཏེ་ད་བླ་མ་རྔོག་པ་གིས་ཏེ་དེ་འབད་བ་ཅིན་ཏེ་ར་ཆ་ཁྱབ་འདི་རམ་རྐངམ་ཆ་ཁྱབ་འདི་ཏེ་ང་ནཱ་ལུ་ཕུལ་བ་ཅིན་དེ་ལས་ཏེ་སྙན་བརྒྱུད་ཤོག་རིལ་གྱི་གདམས་ངག་འདི་ཚུ་གནང་འོང་ག་ཟེར། ཏེ་མར་པ་ལུ་ཞུཝ་ད་ལུ་མར་པ་གིས་བཏུབ། ཏེ་ཁྱོད་ར་གིས་ར་འབག་འོང་སྟེ་གིས་སྦེ་ཏེ་ད་གཞན་གྱིས་སྐྱེལ་བ་མི་བཏུབ་ཟེར་མས་པ་ཏེ། ཏེ་ཁྱོད་ར་གིས་ར་འབག་འོང་སྟེ་གིས་སྦེ་ཏེ་ཕུལ་བ་ཅིན་དེ་ལས་ཏེ་ང་གིས་གནང་འོང་ཟེར། ད་ཨ་ནི་སྦེ་འབད་འབདཝ་ད་ལས་དེ་ལས་ཏེ་བླ་མ་རྔོག་པ་ཁོ་ར་གིས་ཕར་ལཱ་ཁག་སྦེ་དེ་ལས་ཏེ་ཕར་གདན་ས་ལུ་སོང་། དེ་ལས་ཏེ་རམ་འདི་ཁོ་ར་གིས་ད་རུང་སྒལ་ཏོ་གུ་འབག། རམ་ལམ་འདི་འགྱོ་མི་ཚུགས་པས། ད་ཨ་ནི་སྦེ་ཏེ་བླ་མའི་སྐུ་མདུན་ལུ་ཕུལཝ་ད་ལུ་ཏེ་བླ་མ་མར་པ་ཐུགས་མཉེས་ཏེ་གིས་སྦེ་གསང་སྔགས་ཀྱི་སློབ་མ་ཟེར་མི་དམ་ཚིག་ཅན་ཟེར་མི་འདི་བླ་མ་རྔོག་པ་ལུ་ཁྱོད་བཟུམ་ལུ་དགོ་ཟེར། ང་ལུ་རམ་རྐངམ་ཞཝ་ཅིག་གིས་ དགོཔ་ག་ནི་མེད་ཟེར། ཨིན་རུང་དམ་པའི་ཆོས་ཀྱི་ཆེ་བ་ཟེར་མི་འདི་ཨ་ནེམ་ཅིག་ཨིན་ཟེར། ཏེ་བསྟན་ནི་གི་ཆེད་དུ་ལུ་ཏེ་དེ་སྦེ་འབདཝ་ཨིན་ཟེར། ད་ཨ་ནི་ལུ་དབང་དང་གདམས་ངག་ཁྱད་པར་ལྷག་པར་དུ་སྙན་བརྒྱུད་ཤོ་ར་གི་གདམས་ངག་འདི་ཚུ་ཡང་ཏེ་གནང་ནི་སྦེ་ཞལ་གྱིས་བཞེས་ལོག་ཤུལ་ཤུལ་སྦེ་ཏེ་ད་གནང་མི་གི་ལོ་རྒྱུས་ཨིན་མས་པ་ལགས། ད་ཨ་ནི་འདི་ཚུ་ད་སྤྱིར་བཏང་གི་ད་དེ་ནང་ལུ་མ་གསུངས་མས་པ། སྲས་ཀྱི་ཆེ་འདོན་ཚ་གྲྭ་པ་བྱིན་གྱིས་ཟེར། དབུ་ཆེ་རགས་པ་ཡོད་པའི་དགོངས་གཞི་ལ་ཚོགས་འཁོར་བྱས་གསུངས་ཟེར། ད་ཨ་ནི་ད་ནཱ་ཀུན་མཁྱེན་ཁོ་ར་གི་ཆོས་འབྱུང་ནང་འཛུལ་བ་ཅིན་དྲག་པས་མེན་ན་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་དེ་ཚེ་ཏེ་ལཱ་ལེགས་ཤོམ་འདི་ཚུ་ག་ཡང་ཚར་སོང་ནུག་པ་སྨོ། རབ་གནས་འབད་དགོ་པས། སྲས་ཀྱི་ཁྲི་འདོན་འབད་དགོ་པས། ད་ཨ་ནི་འདི་ཚུ་ག་ཡང་ཚར་སྦེ་ཡི་ཟེར། ཏེ་རུང་སྤྱིར་བཏང་གི་སློབ་མ་དང་སྦྱིན་བདག་འདི་ཚུ་ཡང་ག་ཡང་གྱེས་སོང་ནུག། ཏེ་རང་ཡར་ལས་ཕར་སློབ་མ་ཏེ་སྦོམ་གཉིས་གསུམ་ཅིག་དང་ཏེ་ལྟ་བུ་ན་བུ་ཡར་ལུ་ཡོད་མི་ཚུ་རྐྱངམ་ཅིག་སྦེ་ད་ཨ་ནི་སྦེ་འབད་ཡི་ཟེར། ཏེ་དེ་ཚེ་ཕར་བླམ་མར་པ་གིས་ཕར་ཁོ་རའི་གི་ཁྲི་གི་ཟུར་ཁ་ལས་ཏེ་ད་ཅིག་ལྷོང་སྦེ་བཞག་ནུག་ཟེར་མས། ཏེ་ཡུམ་གྱིས་ཧ་གོ་ནུག་མས། ད་ད་རིས་འབདན་ལཱ་འདི་ལེགས་ཤོམ་ཅིག་མི་འོང་ནི་མས་སྨ་རེ་མནོ་སྟེ་གིས་སྦེ། ཏེ་ཡུམ་གྱིས་ཧེ་མ་ལས་གནམ་མེད་ས་མེད་ཕར་བླ་མའི་སྐུ་མདུན་མ་བཅར་མོ་ར་ཁྱོ་འཛུལ་ཞུ་དུས་ཚོད་ཀྲིག་ཀྲི་སྦེ་བལྟ་བཞག་སྦེ་སྦེ། ཏེ་དེ་ལས་ཏེ་དབྱུག་པ་ཞིག་སྐུ་གཞོགས་སུ་བཞག་པས་ཡུམ་གྱི་དགོངས་ནས་རྒྱང་བཀྱེད་དེ་བཞུགས་ཟེར། ཧེ་མ་ལས་ཡུམ་གྱིས་ཧ་གོ་ནུག་པ། ད་རིས་འབདན་དྲག་གི་འདི་གིས་ལཱ་ཅིག་འབད་ར་འབད་ནི་མས་མནོ་སྟེ་གིས་སྦེ། ཏེ་ད་ཨ་ནི་གི་ཚེ་ཏེ་ད་ཕྱི་རུ་ཏེ་ཕྱི་རུ་ཟེར་རུང་ཉི་མ་ཁམས་ཅིག་འོང་ནི་མས་ལགས། ཏེ་ཁོང་ར་ག་ཡང་གཅིག་ཁར་ཚོགས། ཏེ་ཨ་ནི་སྦེ་ཚོགས་འཁོར་ཅིག་བསྐོར་ནི་སྦེ་འབདཝ་ད་ལུ་དང་པ་ར་ཏེ་བླ་མ་མར་པ་གིས་ཕྱག་འདི་ཨ་ནི་སྦེ་འདི་ཚུ་ཏེ་འབད་ཞིནམ་ལས་རྔོག་སྟོན་ཆོས་སྐུ་རྡོ་རྗེ་ལུ་ཏེ་སྤྱན་ཀྲུག་སེ་སྦེ་གཟིགས་འབད་ཞིནམ་ལས་ཝའི་ཆོས་སྐུ་རྡོ་རྗེ་ཟེར་བའི་གི་མི་ཁྱོད་ག་གིས་ཁྱོད་ལུ་འབད་ཟེར་སླབ་མི་མེད་པར་ཏེ་ཁྱོད་ཀྱིས་དོན་དག་ག་ནི་ཡང་མེད་པར་ཨའུ་མཐུ་ཆེན་ལུ་དབང་བསྐུར་མན་ངག་འདི་ཚུ་བྱིན་དགོ་པའི་རྒྱུ་མཚན་ག་ཅི་སྨོ་ཟེར། བླམ་རྔོག་སྟོན་ཆོས་སྐུ་རྡོ་རྗེ་ལུ་ཏེ་ཨ་ནི་སྦེ་ཕྱག་མཛུབ་བཏེག། ཏེ་ཨ་ནི་སྦེ་གསུངམ་ད་ལུ་དེ་ལས་རྔོག་སྟོན་ཆོས་སྐུ་རྡོ་རྗེ་འདྲོག་ཡར་ལོང་སྟེ་ཐུགས་བདེན་ཟེར། ང་དེ་སྦེ་འབད་ཆོག་མི་གི་དེ་ལས་ཏེ་ང་ར་གིས་ཐག་བཅད་བཅདཔ་མེན་ཟེར། ཏེ་བླམ་ཁྱོད་ར་གིས་ནཱ་ལས་ཕར་ཏེ་ཁྱོད་ར་གི་ཕྱག་ཐམ་དང་བཅས་པའི་གི་བཀའ་ཤོག་བྱིན་རླབས་ཀྱི་རྟེན་ཏེ་ནཱ་རོ་པའི་གི་སྐུ་རྒྱན་ཐུགས་དམ་པདྨ་རཱ་ག་འདི་ཚུ་ཏེ་ང་ལུ་ཏེ་དེ་སྦེ་གནང་བཏང་ནུག། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ང་གིས་ཏེ་ཨའུ་མཐུ་ཆེན་ལུ་ཏེ་དབང་བསྐུར་གདམས་ངག་བྱིན་ད་ཡི་ལགས་ཟེར་ཞུ་ཞུཝ་མས་ཏེ། ད་ཨ་ནི་སྦེ་ཞུཝ་ད་དེ་ལས་ཏེ་ཨའུ་མཐུ་ཆེན་གྱིས་འདི་ཨིན་མས་ལོ། ཝའི་ཨའུ་མཐུ་ཆེན་ཟེར། ཁྱོད་ལུ་འདི་ཚུ་ག་ཟེར་མི་འདི་གིས་སྐྱེ་དགོཔ་སྨོ་ཟེར། དེ་ལས་ཏེ་ཨའུ་མཐུ་ཆེན་ཏེ་འདྲོག་སྟེ་ཏེ་ང་ལུ་འདི་ཚུ་ཆ་མཉམ་ར་ཡུམ་བདག་མེད་མ་གིས་གནང་གནངམ་ཨིན་ཟེར། ཏེ་ཨ་ནི་སྦེ་ཞུ་བྱིན་བླམ་ཡར་བཞེངས་བྱིན། དེ་ལས་ཕྱག་ཏེ་ལྷ་འདུག་གི་ཤེས་ཤེས་ལས། དེ་ལས་ཏེ་མས་ལོ་ཏེ། དྲན་ནས་བདག་ལ་ཡུམ་གྱི་གནང་བ་ལགས་ཞུས་ནས་རྒྱ་མཐོངས་སུ་མཆོངས་ཏེ་ཕྱིར་བྱོན་ཟེར། དེ་ལས་བླམ་དེ་ནང་ཡར་བཞེངས་བྱིན་དེ་ལས་བྱོན་མི་ཤེས་ལས། དེ་ལས་ཏེ་ཡུམ་གུ་ཕྱག་བྱིན་གནང་ནི་སྦེ། ཏེ་ད་དེ་འབད་འགྱོཝ་ད་ཡུམ་གྱིས་ཧེ་མ་ལས་ཀྲིག་ཀྲི་སྦེ་བཞག་སྦེ་ཕྲང་སྟེ་ཡར་མཆོད་བཤམ་གྱི་ནང་ཁོག་ནང་འཛུལ་ཡར་ལས་མར་སྒོ་མར་བཅད་སྦེ་སྦེ་ཉལ་ཤི་རྐྱབ་ད་དོ་བ་ཏེ། དེ་ལས་ཏེ་བླ་མ་གིས་སྒོ་ཡང་ཕྱེ་མ་ཚུགས་པས། སྒོ་དེ་གུ་ཕྱག་ཁྲེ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 ག་ཟེར་ཚར་གཉིས་གསུམ་ཅིག་བཙལ་སྦེ་སྦེ། དེ་ལས་གདན་གུ་བཞུགས་སྦེ་སྦེ། དེ་ལས་ཏེ་གསུངམ་མས་ཟེར་མས། རྔོག་སྟོན་ཆོས་སྐུ་རྡོ་རྗེ་ལུ། ཝའི། རྔོག་སྟོན་ཆོས་སྐུ་རྡོ་རྗེ། ངེ་གི་བྱིན་རླབས་ཀྱི་རྟེན་རྣམས། ནཱ་རོ་པའི་གི་སྐུ་རྒྱན་ཐུགས་དམ་པདྨ་རཱ་ག་འདི་ཚུ་ད་ལྟོ་ར་ཚུར་འབག་ཤོག་ཟེར། ད་དེ་མེན་པ་ཅིན་ཁྱོད་དང་ང་ལཱ་ཚར་ཁར་མི་ཚུད་ཟེར། དེ་ལས་ཏེ་བླམ་ཕྲང་ཕྲང་ཏེ་གནམ་མེད་ས་མེད་དགོངསམ་ཁྲེལ། དེ་ལས་ཏེ་དབུ་ཏེ་སྤུ་སྦེ་སྦེ་ཏེ་གཟིམ་བཞུགསཔ་མས་ཟེར་མས། དེ་ལས་ཏེ་ག་ཡང་འདྲོག་ཕྱིར་ཐོན་ཏེ་རྔོག་སྟོན་ཆོས་སྐུ་རྡོ་རྗེ་ཏེ་ཐང་ཏེ་ནོ་ད་ཕར་ལས་ཐུགས་དམ་པདྨ་རཱ་ག་དང་ད་ནཱ་རོའི་སྐུ་རྒྱན་འདི་ཚུ་ལེན་པར་འགྱོ་དགོ་པས་ཟེར། དེ་སྦེ་དེ་ལས་ཏེ་ཨ་ནི་སྦེ་ཏེ་འགྱོ་སྟེ་ག་ཡང་ཨ་རུ་རུ་བཏང་ཕྱིར་ཐོན་འགྱོཝ་ད་ལུ་དེ་ལས་ཏེ་ཨའུ་མཐུ་ཆེན་གྱིས་དེ་ལས་ཏེ་དེ་བ་སྨོ། གསུང་བྱོན་ཏེ་ཆས་ཏེ་ཕྱིར་ཐོན་པ་ན། དེ་ལས་ཏེ་ཨའུ་མཐུ་ཆེན་གྱི་ན་བཟའ་ལ་འཇུས་ནས་ཕྱག་ཕྱིར་འགྲོ་བ། ཏེ་ཨའུ་མཐུ་ཆེན་གྱིས་ཡ་ད་མེན་བླམ་བྱོན་པ་ཅིན་ཏེ་ང་འདི་ནཱ་བླ་མ་མར་པ་གིས་ང་ཏེ་ད་རྗེས་སུ་བཟུང་དབང་དང་གདམས་ངག་ཏེ་གནང་ནི་གི་ཏེ་རེ་བ་ར་མིན་ནུག་ཟེར། ད་ང་ཡང་བླ་མའི་གི་ཕྱག་ཞུ་སྟེ་གི་སྦེ་འཁྱིད་གནང་ཟེར་ཞུཝ་ད་ལུ། དེ་ལས་བླམ་རྔོག་པ་གིས་གསུངམ་མས། ཨའུ་མཐུ་ཆེན་ཨའུ་མཐུ་ཆེན་ཟེར། ང་གིས་ཁྱོད་འཁྱིད་རུང་ད་རེས་ཀྱི་འདི་བཟུམ་སྦེ་ར་སྡོད་འོང་ཟེར། བླ་མ་གིས་བཀའ་མ་གནང་པ་ཅིན། ཨིན་མས། ད་དེ་སྦེ་མ་འབད་ཟེར། ཏེ་བླ་མ་གིས་ནཱ་ལས་ཕར་གོ་ལུ་སྦེ་ཁྱོད་ཏེ་བླ་མ་གིས་རྗེས་སུ་འཛིན་ཏེ་འོང་མས་ཟེར། ག་དེམ་ཅིག་སྦེ་མ་པ་ར་ར་བླ་མ་གིས་ཁྱོད་རྗེས་སུ་མ་བཟུང་། ཁྱོད་དབང་དང་གདམས་ངག་འདི་ཚུ་མ་གནངམ་འདྲཝ་ཅིག་འབད་བ་ཅིན། དེ་ལས་གོ་ལུ་སྦེ་ང་བཅས་ར་ཐབས་ཤེས་ཀྱི་སྒོ་ལས་སྦེ་ཏེ་བླམ་ཁོ་ར་ལས་བཀའ་ཡི་གནང་བ་ཞུ་ཞིནམ་ལས་སྦེ་ང་གིས་ཁྱོད་བཀོ་མི་བཞག་ཟེར། ང་གིས་ཁྱོད་ལུ་ཕན་བཏགས་མས་ཟེར། ད་ཨ་ནི་སྦེ་ཏེ་བླ་མ་རྔོག་པ་གིས་ཨ་ནི་སྦེ་གསུངམ་ད་ལུ་དེ་ལས་ ཨ་བོ་མཐུ་ཆེན་ཁོ་ར་སེམས་ཕམ། ད་ང་བཟུམ་མའི་གི་མི་ལས་ངན་སྡིག་ཅན་ཏེ་ངེ་གི་ཞོར་ལས་ཏེ་ད་བླ་མ་རྔོག་པ་དང་ཡུམ་བདག་མེད་མ་འདི་ཚུ་ལས་ཏེ་བླ་མ་གི་བཀའ་ཁྲིད་དགོངས་ཁྲིད་བྱུང་། དགའཝ་སྐྱིདཔ་མེདཔ་བཟོ། ང་ར་སྡུག་པ་གིས་མ་ཚད་ཡུམ་དང་ཏེ་བླ་མ་རྔོག་པ་ལུ་ཡང་དེ་ལྟ་བུའི་གི་ད་དཀའ་སྡུག་བྱུངམ་ཨིན་པས། དེ་བ་འདི་ད་ང་བཟུམ་མའི་གི་མི་འདི་གི་ཚེ་ད་རེས་ལུ་ཏེ་སྡིག་ཅན་གྱི་ལུས་འདི་ལུ་དམ་པའི་གི་ཆོས་དབང་དང་གདམས་ངག་ཟབ་མོ་འདི་ཚུ་ཐོབ་ཐབས་འདྲཝ་ཅིག་མིན་ནུག་ཟེར། ད་དེ་བ་འདི་སྐྱེ་བ་ཕྱི་མ་ཏེ་ཆོས་དང་མཇལ་ཡི་གི་ཐུགས་སྨོན་ཅིག་ཏེ་བླ་མ་རྔོག་པ་རང་གི་ཐུགས་རྗེས་འཛིན་དགོ་ཟེར། དེ་ལས་ཁོ་བྱག་གུ་ལས་མར་མཆོང་ཤི་ནི་འབདཝ་མས་ཏེ། ཏེ་ཨ་ནི་སྦེ་ད་ང་ད་རེས་ཀྱི་ཕུང་པོ་འདི་གི་འདི་ལུ་འདི་དམ་པའི་ཆོས་ཞུ་བའི་སྐལ་བ་མིན་འདུག་ཟེར། ད་ང་ར་ཏེ་ལྟ་བ་དགེ་བ་མ་ཚད་ཏེ་ད་ངེ་གི་ཞོར་ལས་སྦེ་ཏེ་བླ་མ་རྔོག་པ་ཆོས་གྲགས་དང་ངེ་གི་བཀའ་དྲིན་ཅན་གྱི་ཡུམ་བདག་མེད་མ་འདི་ཚུ་ཡང་ད་ག་དེམ་ཅིག་གི་ཏེ་དཀའ་ངལ་བྱུངམ་སྨོ་ཟེར། ཨ་ནི་ཆ་མཉམ་ར་ཏེ་ངེ་གི་སྤྱི་བོ་གནགཔོ་འདི་ལས་བརྟེན་ཏེ་གིས་ཨིན་ཟེར། ཁོ་ར་གིས་ཁོ་ར་སེམས་ཕམ་ད་ཨའུ་མཐུ་ཆེན་འདི། དེ་ལས་བྱག་གུ་ལས་མར་མཆོང་ཤི་ནི་གོ་ལགས། ཨ་ནཱ་ལས་ཏེ་བླ་མ་རྔོག་པ་གིས་ཕྲང་ཕྲང་ཏེ་ཨའུ་མཐུ་ཆེན་གྱི་ཏེ་ལག་པར་བཤེད། ཝའི་ཟེར། ཁྱོད་ཀྱིས་དེ་སྦེ་མ་འབད་ཟེར། ད་ནི་ང་སྐྱེ་བ་ཕྱི་མ་ཆོས་དང་མཇལ་བ་ཞིག་ཐུགས་རྗེས་འཛིན་དགོས་ཞེས་གཅེས་པར་བརྩམས་པ་ན་ཟེར། ད་ཨ་ནཱ་ལས་ཏེ་བྱག་གུ་ལས་མར་མཆོང་ཤི་ནི་འབདཝ་ད་ལུ་དེ་ལས་བླ་མ་རྔོག་པ་གིས་ཏེ་བུ་དེ་འདྲ་མ་བྱེད་ཟེར། ཝའི་ཨ་ལོ་དེ་སྦེ་མ་འབད་ཟེར། གསང་སྔགས་བླ་མེད་ཀྱི་ལུགས་ལུ་ཕུང་པོ་སངས་རྒྱས་ཀྱི་བདག་ཉིད་ཡིན་པས་དེ་ལ་བརྙས་ན་རྩ་ལྟུང་ཕོག་ཟེར་ཡོད། ད་ང་བཅས་ར་གསང་སྔགས་བླ་མེད་ཀྱི་ལུགས་ལུ་ཕུང་པོ་ཟེར་མི་འདི་ཏེ་ད་སངས་རྒྱས་ཀྱི་བདག་ཉིད་ཨིན་ཟེར། ཕུང་པོ་ལྔ་ནི་རྒྱལ་བ་རིགས་ལྔ་དངོས། ཡེ་ཤེས་ལྔ་ཡི་རང་བཞིན་ཡིན་པ་ལ། བསད་དང་བརྡུང་དང་དཀའ་ཐུབ་སྨྱུང་བ་དང་། སྨད་ཅིང་དམན་པར་བརྟགས་པ་བཟོད་པར་གསོལ་ཟེར། ང་བཅས་ཀུན་མཁྱེན་རིན་པོ་ཆེ་གིས་ཏེ་མགོན་མེད་ཀྱི་བཤགས་པའི་ནང་ལུ་གསུངས་ཏེ་ཡོདཔ་སྨོ། གསང་སྔགས་བླ་མེད་ཀྱི་ལུགས་ལུ་ཏེ་ཕུང་པོ་ལྔ། གཟུགས་ཀྱི་ཕུང་པོ། ཚོར་བའི་ཕུང་པོ། འདུ་ཤེས་ཀྱི་ཕུང་པོ། འདུ་བྱེད་ཀྱི་ཕུང་པོ། རྣམ་ཤེས་ཀྱི་ཕུང་པོ་དང་བཅས་པ་ལྔ་པོ་འདི་ལུ་ཏེ་ང་བཅས་ལུས་ཀྱི་ཏེ་ང་བཅས་ཀྱི་མིག་གི་གཟུགས་ཟེར་བརྩིཝ་སྨོ། ང་བཅས་ར་གི་གཟུགས་ཟེར་བརྩིཝ་ད་ལུ་ཏེ་དེ་ནང་ལུ་ཕུང་པོ་ལྔ་ཡོད་པའི་གི་དཔྱེ་ར་མེད་པ་ཏེ། གཟུགས་ཟེརཝ་ད་ལུ་ཏེ་མགུ་ཏོ་རྐངམ་ལགཔ་དེ་ལས་ཏེ་ཕོཝ་ཨ་ནི་འདི་ཚུ་ཡོད་མི་ཅིག་ལུ་གཟུགས་ཟེར་སླབ་མས། དེ་ཕུང་པོ་ལྔ་འདུས་པ་སྨོ་སྨོ་ཤིག། ད་ལྟོ་ང་བཅས་ར་མགུ་ཏོ་རྐངམ་ལགཔ་གཟུགས་ལ་སོགས་པ་དེ་དག་ཐམས་ཅད་གཟུགས་ཀྱི་ཕུང་པོ་མས། དེ་ལུ་བདེ་བ་སྡུག་བསྔལ་ལྟོཝ་བཀྱེས་ཁ་སྐོམ་ཁྲིག་ཁྲི་དགའ་ཏོག་ཏོ་ལུས་ཁྲིག་ཁྲི་དེ་ལས་ལུས་དང་ན་ཚ་འདི་ཚུ་གི་སྡུག་བསྔལ་མི་འདི་ཚོར་བའི་ཕུང་པོ་ཡིན་འདི་གིས་མས། ད་དེ་བཟུམ་སྦེ་ང་བཅས་ར་དེ་ནང་ལུ་ཏེ་རྣམ་པ་སྣ་ཚོགས་ཅིག་དྲན་ནི་ཡོད་མི་འདི་འདུ་ཤེས་ཀྱི་ཕུང་པོ་ཨིན་མས། དེ་ལས་བརྟེན་ཏེ་གིས་སྦེ་ང་བཅས་ལས་དཀར་ནག་དགེ་སྡིག་རྣམ་པ་སྣ་ཚོགས་བྱེད་མི་འདི་འདུ་བྱེད་ཨིན་མས། དེ་དག་ཐམས་ཅད་བྱས་ཚུགས་མི་འདི་སེམས་གསལ་རིག་གི་རྣམ་པར་ཤེས་པ་ཅིག་ཏེ་ང་བཅས་ཀྱི་རྒྱུད་ལུ་ཡོད་པ་ལས་བརྟེན་ཏེ་གིས་བྱས་པ་ཨིན། དེ་ལས་ཏེ་རྣམ་ཤེས་ཀྱི་ཕུང་པོ་ཨིན། ཨ་ནི་ཕུང་པོ་ལྔ་པོ་འདི་གི་ངོ་བོ་ལུ་བལྟཝ་ད་དེ་དག་ཐམས་ཅད་ཆ་མཉམ་ར་རྒྱལ་བ་རིགས་ལྔ་གི་བདག་ཉིད་ཨིན་པས། ད་ཨ་ནི་ང་བཅས་ར་ཡང་གསང་སྔགས་བླ་མེད་ཀྱི་ལུགས་ལས་འབད་བ་ཅིན་ད་ད་ལྟོ་ང་བཅས་ར་ནངས་པ་ད་རེས་ནངས་པ་སྨྱུང་གནས་སྲུང་མི་ལོ། ཕྱག་དང་སྐོར་བ་བྱེད་མི་ལོ། ཕྱག་འབུམ་བཏོན་མི་ལོ་ཟེར་འབད་ནི་འདུག་པ་སྨོ། དེ་ཚུ་ཡང་ཏེ་མ་རྒྱུད་སྡེ་འོག་མ་བྱ་བའི་རྒྱུད་ལ་སོགས་པ་གི་སྐབས་སུ་ལུ་ཏེ་དཀའ་ཐུབ་ལུ་བརྟེན་དགོ་དེ་གིས་ཏེ་དེ་འབདཝ་སྨོ། ལོ་ཡང་གསང་སྔགས་བླ་མེད་ནང་ལྷོད་པ་ལས་དེ་དག་ཐམས་ཅད་ཀྱང་ཏེ་ང་བཅས་ར་དེ་གི་གནད་ཁ་མ་ཤེས་པར་ཏེ་ཕུང་པོ་འདི་ཏེ་ཟན་བཅད་པ་དང་དཀའ་ཐུབ་སྨྱུང་བ་ལ་སོགས་པ་བྱས་པ་ཅིན་ཏེ་ད་དེ་དག་ཐམས་ཅད་གསང་སྔགས་བླ་མེད་ཀྱི་ལུགས་ལས་རྩ་ལྟུང་ཕོགཔ་ཨིན་ཟེར་དེ་སྦེ་གསུངས་ཏེ་ཡོདཔ་ལགས། ད་དེ་ཚུ་གིས་ཏེ་ད་བཞག་ད་ད་གསང་སྔགས་བླ་མེད་ཀྱི་ལུགས་ལ་ཡང་ཕུང་པོ་སངས་རྒྱས་ཀྱི་བདག་ཉིད་ཡིན་པས་དེ་ལ་བརྙས་ན་རྩ་ལྟུང་ཕོག་ཟེར། མདོ་མཚན་ཉིད་ཐེག་པའི་གི་ལུགས་ལུ་ཡང་རང་སྲོག་རང་གིས་གཅོད་པ་འདི་སྡིག་པ་ཆེ་ཤོས། ཚར་གཅིག་ཏེ་ད་ང་བཅས་ར་རང་སྲོག་རང་གིས་བཅད་ད་པ་ཅིན་ཚེ་རབས་500གི་བར་དུ་ལུ་རང་སྲོག་རང་གིས་བཅད་དགོ་པའི་གི་རྒྱུ་མཐུན་གྱི་ལས་རྒྱུ་མཐུན་གྱི་ཏེ་ད་རྣམ་པར་སྨིན་པ་དེ་རང་ལུ་འབྱུངམ་ཨིན་ཟེར་མི་འདི་ཚུ་ཏེ་དེ་སྦེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་སྦེ་ཨིན་ཟེར། ད་དེ་ལྟར་མ་བྱེད་གསུངས་ཡི་རེ་ད་ཨ་ནི་སྦེ་མ་འབད་ཟེར། ཏེ་བླ་མ་རྔོག་པ་ཕར་ཐུགས་དམ་པདྨ་རཱ་ག་དང་ནཱ་རོ་པའི་སྐུ་རྒྱན་འདི་ཚུ་ལེན་པར་འགྱོ་ནི་སྦེ་ཚབ་ཚབ་འབདཝ་ད་ལུ་ཏེ་ད་ཨའུ་མཐུ་ཆེན་གྱིས་ད་ཁོ་ཤི་ནི་ཟེར། ཏེ་ཨ་ནི་སྦེ་ཏེ་བླ་མ་རྔོག་པ་གིས་ཐུགས་ཀྱིས་མ་བཟོད་པར་དེ་ལས་ཏེ་ཝའི་ད་ཁྱོད་ཀྱིས་དེ་སྦེ་མ་འབད་ཟེར་ད་ཁོ་ལུ་ཏེ་བསླབ་བྱ་བཀའ་སློབ་འདི་ཚུ་གནང་། ཏེ་ཨ་ནི་སྦེ་སྡོདཔ་ཅིག་གི་བར་ན་ཁོ་ལུ་དེ་ལས་ཏེ་བླ་མ་མར་པས་ཏེ་ཐུགས་གནམ་མེད་ས་མེད་ཀྱི་ཡ་ཏེ་ད་ག་ཅི་ལོ་ཏེ་ད་ཁྲོ་བོ་སྦེ་བཞེངས་བཞུགས་བཞུགསཔ་འདི་ཏེ་ཨ་ཙི་ཙི་མར་སངས་སྦེ་སྦེ་དེ་ལས་ཏེ་ཝའི་ཝའི་བླ་མ་གིས་གསུངས་གསུངསམ་མས། ཝའི་ད་ག་ཡི་ག་ཏེ་ཡར་སོང་སྨོ། ཁོ་ར་ག་དེ་སྦེ་སྨོ། ད་མི་ཅིག་མིན་འདུག་པ་ཡ་ཟེར་གསུངསམ་མས་ཟེར་མས། ཏེ་ཡུམ་བདག་མེད་མ་ཡར་ཤོག་ཟེར་སླབ་ཅི་ཟེར། དེ་ལས་ཏེ་ཡུམ་ཡར་བླ་མའི་གི་སྐུ་མདུན་བཅར་འབདཝ་ད་ལུ་ཏེ་ཡུམ་བདག་མེད་མ་ལུ་ཝའི་བླ་མ་རྔོག་པ་ལ་སོགས་པའི་གི་སློབ་མ་འདི་ཚུ་ག་ཏེ་ཡར་སོང་མེན་ན་ཟེར་གསུངསམ་མས་ཟེར་མས་པ་ཏེ། དེ་ལྟར་མ་བྱེད་གསུངས་ཡི་རེ་བླ་མ་ཐུགས་སུན་ནས་བདག་མེད་མ་ཤོག་གསུངས་ཟེར། དེ་ལས་ནད་ཀྱི་བར་ན་ལུ་ཏེ་ད་བླ་མ་རྔོག་པ་གིས་མར་ཏེ་མི་ལ་ལུ་ད་ཐོས་པ་དགའ་ལུ་ད་ཨ་ནི་གི་བསླབ་བྱ་འདི་ཚུ་གནང་སྟེ་བཞུགས་པའི་གི་བར་ན་ཏེ་བླ་མའི་སྒོམ་ཁྲིད་འཕྲོ་སངས་སྦེ་སྦེ་ དེ་ལས་ཏེ་བདག་མེད་མ་ཡར་ཤོག་ཟེར་གསུངས། ཏེ་བདག་མེད་མ་ཡར་བླ་མའི་སྐུ་མདུན་འགྱོཝ་ད་ལུ་ཏེ་བདག་མེད་མ་ལུ་ཝའི་ཏེ་རྔོག་སྟོན་ཆོས་སྐུ་རྡོ་རྗེ་ལ་སོགས་པའི་གི་སློབ་མ་འདི་ཚུ་ཏེ་ག་ཏེ་ཡར་སོངམ་ཨིན་ན་ཟེར་ཏེ་གསུངམ་ད་ལུ་དེ་ལས་ཏེ་ཡུམ་བདག་མེད་མ་གིས་ཏེ་བླ་མ་རྔོག་པ་འདི་ཏེ་ད་བླམ་གི་སྒོམ་ཁྲིད་དེ་ཏེ་ད་ནཱ་རོ་པའི་གི་སྐུ་རྒྱན་དང་ཐུགས་དམ་པདྨ་རཱ་ག་འདི་ཚུ་དེ་ལས་ད་ལྟོ་ར་འབག་ཤོག་ཟེར་གསུངས་ཏེ་ལས་མར་འགྱོ་ནི་སྦེ་ཏེ་འགྱོཝ་ད་ལུ་ཏེ་མར་ལམ་ཁ་ལུ་ཏེ་ཨའུ་མཐུ་ཆེན་ད་ཁོ་གི་ཞོར་ལས་ཏེ་བླ་མ་རྔོག་པ་དང་ཡུམ་ལུ་ཡང་ཏེ་བླ་མ་གིས་ཏེ་ད་ཨ་ནི་བཟུམ་མའི་གི་བཀའ་བཀྱོན་བྱུངམ་མས། ད་ཁོ་ཚོགས་མ་བསགས་པའི་གི་ཏེ་ལུས་སྡིག་ཅན་འདི་ཏེ་ཤིཝ་དྲག་པས་ཟེར། ད་ཨ་ནི་སྦེ་འབད་ནི་ཨིན་ཟེར། ད་ཨ་ནི་འབདཝ་ད་ལུ་ཏེ་བླམ་རྔོག་པ་གིས་ད་ཁོ་ལུ་ད་ལྟོ་ཨ་ཙི་ཙི་ཐུགས་གསོ་འདི་ཚུ་གནང་སྟེ་གི་སྦེ་ཨ་ནི་སྦེ་བཞུགས་ནུག་ཟེར་ཞུ་ད། ཏེ་དེ་འབད་བ་ཅིན་ཡ་རྔོག་སྟོན་ཆོས་སྐུ་རྡོ་རྗེ་ལ་སོགས་པ་ཡར་ཤོག་ཟེར་སླབ་ཤིག་ཟེར། དེ་ལས་ད་ཨ་ནི་སྦེ་དེ་ལས་ཡུམ་ཏེ་ཡར་ལས་མར་འབོ་བར་བཏང་། ཏེ་དེ་ལས་བླམ་རྔོག་པ་ལུ་བླ་མ་གིས་ཡར་ཤོག་ཟེར་གསུངས་དེས་ཟེར་མས། འབདཝ་ད་ལུ་ཏེ་བླ་མ་རྔོག་པ་གིས་དེ་ལས་ཏེ་གསུངས་ཡི་ཟེར་ཞུ་ཡི་ཟེར་མས། ད་ང་འདི་ཏེ་ཡར་འོང་རུང་འོང་ཆོག་ཆོག་ཨིན། དེ་འབདཝ་ད་ལུ་ནཱ་ཨའུ་མཐུ་ཆེན་གྱི་གདོང་ཁ་ལུ་བལྟ་མི་ཅིག་དགོ་པས། ཏེ་ད་ང་བཅས་ག་ཡང་ཡར་བླ་མའི་སྐུ་མདུན་འགྱོ་ཡི་ཟེར་སྡོད། ད་མ་མི་འདི་གིས་གང་མི་གོ་མི་གི་ལཱ་གང་མི་གོ་མི་ཅིག་འབད་ནི་མས་སྨ་རེ། ཏེ་ད་དེ་བ་འདི་ད་ཁྱོད་ཡར་བླ་མའི་སྐུ་མདུན་ལུ་ཚར་གཅིག་སོང་། ཏེ་ཚར་གཅིག་ཡར་ཨའུ་མཐུ་ཆེན་ཏེ་ཡར་སྐུ་མདུན་བཅར་ནི་ཡོད་ག་མེད་ག་ཚར་གཅིག་དེ་ལས་ཏེ་ག་ཅི་ལོ་བལྟ་ཤིག་ཟེར། ད་ཨ་ནི་སྦེ་ཞུ་ནུག་པ། ད་ནཱ་གི་འཕྲོ་མཐུད་བལྟ་བཏུབ་པའི་འབད་བ་ཅིན་ད་ང་གཞན་ཁ་ལས་མར་སྡོད་དོ་མས། ཨའུ་མཐུ་ཆེན་ད་ཨ་ནི་ལས་བླ་མ་རྔོག་པ་འབོ་བར་བཏང་ནུག་ཟེར་མས་པ་ཡར་ལས་མར་བླམ་གིས། ཏེ་བླ་མ་རྔོག་པ་འབོ་བར་བཏངམ་ད་ལུ་ཏེ་ཨའུ་མཐུ་ཆེན་གྱི་བསམ་པ་ལུ་མནོ་བསམ་ཨ་ནི་སྦེ་བཏང་ཡི་ཟེར་མས། ད་དེ་ཚུ་རུང་ལས་དང་སྐལ་བ་ལྡན་པའི་གི་སློབ་མ་འདི་ཚུ་ཏེ་བླ་མ་གིས་ཡར་ཤོག་ཟེར་གསུངམ་ཨིན་པས། ད་ང་དང་ང་འདྲ་བའི་གི་ད་ལས་ངན་སྡིག་ཅན་གྱི་ཏེ་ཚོགས་མ་བསགས་པའི་གི་ཏེ་སློབ་མ་འདི་ཚུ་ཏེ་བླམ་ཐུགས་གསོ་ད་ཐུགས་ཀྱི་ཏེ་ད་ག་ཅི་ལོ་ཁྲོ་ཐུམ་འདི་ཚུ་ཤི་སྟེ་འབད་ས་ཅིག་རུང་ད་ང་ཡར་སྐུ་མདུན་ལུ་ད་ང་བཅས་ལུ་ཏེ་འབོ་བར་མི་བཏང་འོང་ཟེར། ག་དེམ་ཅིག་སྦེ་འགྱོ་སྟེ་འབད་ས་ཅིག་རུང་ཕྱིན་ན་བཀའ་བཀྱོན་དང་ཕྱག་དཔེ་མྱོང་བ་ལས་མེད་པ་ཞེས་དགྱེས་དགྱེས་བཤུམས། ད་བླ་མ་རྔོག་པ་དང་དེ་ཚུ་ཏེ་སྐལ་བ་ལྡན་པའི་སློབ་མ་མས། ཏེ་ཚར་གཅིག་འབད་ས་སྒོམ་ཁྲིད་འོང་། ཏེ་ལོག་སྒོམ་ཁྲིད་སངས་མི་འགོ་ལས་ཏེ་ཨ་རྟག་ཧང་ལུ་སྦེ་ཏེ་རྗེས་སུ་བཟུང་སྟེ་གི་སྦེ་ཏེ་དེ་སྦེ་ཨིན། ཏེ་ང་དང་ང་འདྲ་བ་འདི་ད་བླ་མའི་སྐུ་མདུན་ལུ་འགྱོ་རུང་ཏེ་ད་རུང་སྒོམ་ཧེང་སྐལ་ཁྲིད་ཏེ་ཕྱག་འབེབས་གནང་ནི་ཅིག་འོང་ཟེར་ཏེ་ད་ཨ་ནི་སྦེ་ཏེ་ཨའུ་མཐུ་ཆེན་ཏེ་སེམས་གནམ་མེད་ས་མེད་ད་སེམས་ཕམ་སེམས་ཤི་སྟེ་གི་སྦེ་ཏེ་བཤུམས་བཞུགསཔ་ད་ལུ་ཏེ་ད་བླ་མ་རྔོག་པ་གིས་ཝའི་ད་ཁྱོད་ཡར་སོང་། ཏེ་ཡར་བླ་མའི་སྐུ་མདུན་ལུ་ཨའུ་མཐུ་ཆེན་ཏེ་འོང་ཆོག་ག་མི་ཆོག་ག་ཚར་གཅིག་བལྟ་ཤིག། ཏེ་དེ་མེན་པ་ཅིན་ང་ནཱ་མ་སྡོད་པ་ཅིན་མི་འདི་གིས་ཏེ་གང་མི་གོ་མི་འབད་ནི་མས་སྨ་རེ་ཟེར་ཨིན་མས། བླ་མ་རྔོག་གིས་ཁྱོད་རང་ཡར་སོང་ལ། བླ་མའི་སྤྱན་སྔར་མཐུ་ཆེན་ཨེ་ཆོག་ལྟོས། དེ་མིན་ངས་འདིར་མ་བསྡད་ན། འདིས་གང་མིན་བྱེད་དུ་འདུག་ཟེར་དེ་ཞུས་པས། དེ་ལས་ཏེ་མར་འབོ་བར་བཏང་མི་གྲྭ་པ་འདི་ལུ་བླ་མ་རྔོག་པ་གིས་ཨ་ནི་སྦེ་གསུངས་གསུངསམ་མས། ད་ཁྱོད་ཡར་སོང་། བླ་མའི་སྐུ་མདུན་ལུ། ཏེ་ང་ཡར་འགྱོ་བར་མི་བཏུབ་པས་ཟེར་ཕྲང་ཕྲང་། ཏེ་བླ་མའི་སྐུ་མདུན་ལུ་སོང་ཞིནམ་ལས་ཏེ་ད་ཨའུ་མཐུ་ཆེན་ཏེ་ག་དེ་སྦེ་ཡར་བཅར་ནི་གི་གོ་སྐབས་ཅིག་འདུག་ག་མིན་འདུག་ག་ཏེ་ཚར་གཅིག་ཏེ་ད་ཁྱོད་ཀྱིས་བལྟ་ད་ཟེར། དེ་མེན་པར་ང་ནཱ་མ་སྡོད་པ་ཅིན་ད་རུང་ལྟ་མ་ཏེ་ད་མི་འདི་གིས་ལཱ་གང་མི་གོ་མི་འབད་ནི་ཨིན་མས་ཟེར། ཏེ་ཨ་ནཱ་ལས་འབད་ཞིནམ་ལས་ཏེ་གྲྭ་པ་འདི་གིས་ཏེ་ད་རུང་ཡར་བླ་མའི་གི་ཞབས་སར་སོང་། དེ་ལས་ཏེ་ག་ཅི་ལོ། ད་ལྟོ་མར་བླ་མ་རྔོག་པ་ཨ་ནི་སྦེ་ཨ་ཙི་ཙི་ཏེ་ཨའུ་མཐུ་ཆེན་ཏེ་གནམ་མེད་ས་མེད་ཀྱི་སེམས་སྐྱོ། ད་ཁོ་ར་ཁོ་ར་སྡུག་བསྔལ་ཏེ་དེ་སྦེ་སྡོདཔ་ལས་ཏེ་ད་ཤི་ནི་དྲག་པས་ཟེར་ཨ་ནི་བཟུམ་འབད་དེ་གི་སྦེ་ཏེ་མར་ཨ་ཙི་ཙི་མ་བཞུགས་པ་ཅིན་ལཱ་ཁག་འོང་ནི་མས་ཟེར། ཏེ་ཨའུ་མཐུ་ཆེན་ད་ནཱ་བླ་མའི་སྐུ་མདུན་བཅར་ཆོག་མི་ཆོག་ག་ཏེ་དེ་སྦེ་ཚར་གཅིག་ཞུ་བཏང་གནང་ཟེར་སླབ་དེས་ཟེར། ཏེ་གྲྭ་པ་འདི་གིས་ཡར་བླ་མ་མར་པ་ལུ་དེ་སྦེ་ཞུ་ཞུཝ་མས་ལགས། ཏེ་བླ་མ་མར་པའི་གི་ཞལ་ལས་གསུངས་ཡི་ཟེར་མས་པ། ད་རེས་བོད་པའི་མགྲོན་གྱི་གཙོ་བོ་ཨའུ་མཐུ་ཆེན་ཡིན་ཟེར། བདག་མེད་མ་རང་སོང་ལ་བོས་ཤོག་གསུངས་ཟེར། དེ་ལས་ཏེ་ཡ་དེ་ལས་ཨ་ནི་ལས་ཏེ་བླ་མ་མར་པ་གིས་ཡ་ཏེ་ད་རེས་ཏེ་ནཱ་འབོ་དགོ་མི་གི་མགྲོན་གྱི་གཙོ་བོ་ད་ང་བཅས་འབད་བ་ཅིན་སྐུ་མགྲོན་གཙོ་བོ་འདི་ར་ད་ཨའུ་མཐུ་ཆེན་ཨིན་ཟེར། ད་ཡུམ་བདག་མེད་མ་ཁྱོད་ར་སོང་ཞིནམ་ལས་ད་ཨའུ་མཐུ་ཆེན་ཡ་དེ་ལས་ཏེ་འཁྱིད་ཤོག་ཤིག་ཟེར། ཏེ་བླ་མ་གིས་ཡུམ་བདག་མེད་མ་ལུ་བཀའ་གནང་སྦེ་ཏེ་བདག་མེད་མ་བཏང་བཏངམ་མས། དེ་ལས་ཏེ་ཡུམ་ཡང་དགའ་ར་ཏེ་ད་འབདན་ཏེ་ངེ་གི་བུ་འདི་ལུ་ཏེ་བླ་མ་གིས་ཏེ་རྗེས་སུ་བཟུང་ནི་འོང་མས་མནོ། ཏེ་ཐོས་པ་དགའ་ལས་ཏེ་ཡུམ་སྡུག་བསྔལ་ཆེ་བ་ཏེ། མ་ཏེ་ཡུམ་འདི་མ་པ་ལས་ཐོས་པ་དགའ་ལུ་ཏེ་སེམས་མི་ཚུགས་པ་ཏེ་གནམ་མེད་ས་མེད་ཀྱི་ཏེ་མི་ཡ་རབས་ཏེ་སློབ་མ་ག་ཅི་ཡུམ་གྱི་བཀའ་ག་ཅི་གནང་རུང་ཁོ་གིས་མི་བཏུབ་མི་འབད་མི་བྱ་ཟེར་མི་འདི་མེད་པ། ད་ཨ་ནི་བཟུམ་ཅིག་འབད་མི་གི་ཏེ་ག་སླབ་ག་ཟེར་གྱི་ཁ་ལ་ཉན་མི་གི་བུ་ཨིན་ཟེར་ཡུམ་བདག་མེད་མ་མོ་ར་ཏེ་ཨའུ་མཐུ་ཆེན་ཚར་རེ་ཏེ་གནམ་མེད་ས་མེད་ཀྱི་འུ་སྡུག་ཐང་ཆད། ད་ཨ་ནི་སྦེ་ཏེ་ད་འབདཝ་ད་ཐུགས་ཀྱིས་བཟོད་མ་ཚུགས། ཡ་བླ་མ་གིས་ད་ཆོས་དང་གདམས་ངག་གནང་མ་བཏུབ། ད་ཨ་ནི་གི་མུ་གིས་མ་པ་ལས་ཨའུ་མཐུ་ཆེན་ལུ་བཟོད་མ་ཚུགས་པར་དེ་ལས་ཏེ་ཡི་གུ་རྫུན་པ་བཟོ། ཕྱག་ཐམ་རྐྱབ། ནཱ་རོ་པའི་གི་སྐུ་རྒྱན་དང་ ཏེ་ཐུགས་དམ་པདྨ་རཱ་ག་ལས་འགོ་བཙུགས་ཏེ་མོ་རའི་གི་བླ་མ་གིས་བཀའ་བཀྱོན་གནང་ནི་དང་ཕྱག་འབེབས་གནང་ནི་ལུ་ཡང་ཏེ་ད་མ་འཚེར་བར་ཏེ་ཨའུ་མཐུ་ཆེན་ལུ་ཏེ་ཐུགས་སྙིང་རྗེ་གིས་བཟོད་མ་ཚུགས་པར་ཨ་ནི་སྦེ་བླ་མ་རྔོག་པ་སྦེ་ས་བཏང་བཏངམ་ཨིན་ལགས། ཡུམ་བདག་མེད་མ་གིས། ཏེ་དེ་ཚེ་ཡུམ་བདག་མེད་མ་ཡང་གནམ་མེད་ས་མེད་བླ་མ་མར་པ་གིས་ཨ་ནི་ཏེ་ད་དེ་བཟུམ་མའི་བཀའ་ཧེ་མ་གནང་ར་མ་གནངམ་ཏེ་ཡ་ད་རིས་མགྲོན་གྱི་ད་བོད་པའི་མགྲོན་གྱི་གཙོ་བོ་ཨའུ་མཐུ་ཆེན་ཨིན་སྨ་རེ་ཟེར། ད་བདག་མེད་མ་ཁྱོད་ར་སྲུང་སྦེ་སྦེ་ཁོ་བོ་སུ་ཟེརཝ་ཅིག་ཡུམ་གནམ་མེད་ས་མེད་དགའ་ར་སྟེ་ཏེ་ཡུམ་མོ་ར་ཝའི་ཉི་མ་ཨིན་ན་ཕྱི་རུ་ཨིན་ན་ཟེར་དངོས་སུ་ཨིན་ན་རྨི་ལམ་ཨིན་ན་ཟེར་ཏེ། ད་ད་རིས་ཀྱི་གཏམ་འདི་ལས་སྙན་པ་ཅིག་བླ་མ་མར་པའི་གི་ཞལ་ལས་མ་གསུངས་ཟེར། ད་ཨ་ནི་འདི་ཚུ་ང་བཅས་ར་ཏེ་མནོ་བསམ་བཏངམ་ད་ལུ་སྨོ་ལགས། ཏེ་ཕ་བུ་གི་འབྲེལ་བ། བླམ་དང་སློབ་མའི་གི་བར་ན་གི་བརྩེ་གདུང་ཟེར་མི་འདི་ཚུ། དེ་ལས་ཨ་ནི་སྦེ་ཏེ་ཡུམ་བདག་མེད་མ་ཏེ་སོང་ལགས་བོད་ཤོག་གསུངས། ཏེ་ཡུམ་མོ་ར་ཏེ་ཡར་ལས་མར་དགའ་ར་སྟེ་མར་སོང་། ད་འབདན་ཏེ་ཡུམ་གྱིས་ཨའུ་མཐུ་ཆེན་ཟེར། ད་ཁྱོད་ངུ་མི་དགོ་པས་སྨ་རེ་ཟེར། ད་རིས་འབད་བ་ཅིན་ཏེ་བླ་མ་གིས་ཨ་རྟག་དང་མ་འདྲ་གི་བཀའ་ཅིག་གནང་ཡི་ཟེར། ཨིན་མས་མཐུ་ཆེན། ད་ཁྱོད་ར་ངུ་མི་དགོ་ཟེར། ཐུགས་རྗེ་གཏིང་ནས་འཛིན་པ་འདུག། ད་འབདན་ཐད་རི་བ་རི་ར་བླ་མ་གིས་ཁྱོད་ཐུགས་རྗེ་ད་གཏིང་ལས་ར་ཏེ་ཁྱོད་རྗེས་སུ་བཟུང་ནི་མས། དེ་ག་དེ་སྦེ་ཤེསཔ་སྨོ་ཟེར་བ་ཅིན་དེའི་རྟགས་ལུ་ད་རིས་མགྲོན་གྱི་གཙོ་བོ་མཐུ་ཆེན་ཨིན་ཟེར། བླ་མ་གིས་ང་ལུ་བཀའ་ཨ་ནི་སྦེ་གནང་ཡི་ཟེར། ད་རིས་བོད་པའི་གི་མགྲོན་གྱི་གཙོ་བོ་ཨའུ་མཐུ་ཆེན་ཨིན་ཟེར། བདག་མེད་མ་ཁྱོད་ར་སོང་སྟེ་གི་བོད་ཤོག་བོ་ཤིག་ཟེར་གསུངས་ཡི་ཟེར། ད་ཐད་རི་བ་རི་རྗེས་སུ་བཟུང་ནི་ཨིན་མས་ཟེར། ཁྱོད་ར་སོང་ལ་བོད་ཤིག་གསུངས་འདུག་གསུངས་འདུག་པ་གསུངས་པས། ད་དེ་ལས་ད་རུང་ཐོས་པ་དགའ་བདེ་འཛིན་སྨ་རེ། ཨའུ་ད་ཡུམ་གྱིས་ང་ཏེ་ང་ལུ་སེམས་གསོ་སྦེ། དེ་ལས་ཏེ་ཡ་བླ་མ་གིས་མ་གསུངས་རུང་ཡང་ཏེ་མོ་གིས་ཏེ་ཨ་ཙི་ལྟ་བུ་ན་བུ་ལྟ་བུ་ན་བུ་ཡུམ་གྱིས་ཁོ་ལུ་སེམས་གསོ་བཏང་བཞག་ནི་འདི་གིས་ཏེ་ད་ཨ་ནི་སྦེ་འོང་། ད་ང་ཨ་ཙི་ཅིག་སེམས་ཕམ་སྡོདཔ་ད་ལུ་ཡུམ་གྱི་སེམས་ཀྱི་འཁྲུལ་སྣང་འདི་ཏེ་སངས་ནི་གི་དོན་དག་ལུ་ཡུམ་གྱིས་དེ་སྦེ་གསུངས། ད་བདེན་ག་རྫུན་ག་མནོ། དེ་ལས་ཏེ་ཝའི་ཏེ་ནཱ་ལས་འགྱོ་ཡི་ཟེར་མས། ཐེ་ཚོམ་ཟ་ཡི་ཟེར། ཨའུ་ད་ང་བཟུམ་མའི་མི་ཅིག་འདི་ད་ནམ་ཅིག་ར་བླ་མའི་སྐུ་མདུན་འགྱོ་རུང་ཏེ་བླ་མ་གིས་ཕྱག་འབེབས་གནང་ནི་ཅིག་དང་སྒོམ་ཁྲིད་ནི་ཅིག་མ་གཏོགས་ཅིག་མེད། ད་རེས་ཡུམ་གྱིས་དེ་སྦེ་འདི་གསུངས་ཏེ་འདི་བླ་མ་གིས་གསུངས་ཡི་ག་མ་གསུངས་ག། ཡུམ་གྱི་བར་ན་ཀོ་ལས་ང་ཨ་ཙི་ཅིག་ཏེ་སེམས་བག་ཕེབས་ནི་གི་དོན་དག་ལུ་བཟོ་སྟེ་གི་སྦེ་སླབ་སླབ་ཨིན་ན་ཟེར། ཏེ་བདེན་ནམ་རྫུན་ཟེར་ཐེ་ཚོམ་མེད་པར་དྲུང་དུ་ཡར་འགྱོ་ཡི་ཟེར་མས། ཏེ་ཡར་ཚུར་འབད་བ་ལས་ཏེ་ད་ཏེ་དེ་ནང་ལུ་ཏེ་སློབ་མ་འདི་ཚུ་ཡང་ག་ར་ཡར་འཛོམས་ཆི་ནུག་ཟེར་མས་པ། ཏེ་འཛོམས་སྦེ་སྦེ་ཏེ་དེའི་ཚེ་བླ་མ་ཐུགས་ཞི་བར་གྱུར། བླ་མ་ཡར་ཕར་ཞལ་འཛུམ་ཤིག་ཤིག་སྦེ་བཞུགས་ནུག་ཟེར་མས། ད་ཨ་རྟག་དང་མ་འདྲ་བའི་བླ་མ་མར་པ་སྦེ། གཞན་ཏེ་ཨའུ་མཐུ་ཆེན་སྐུ་མདུན་འགྱོ་རུང་འགྱོ་ཚེ་སྤྱི་བོ་ཨོ་ཏོ་གསུམ་སྤྱན་ཐོད་པ་བཀལ། ཁྱོད་ག་ཅི་ཟེར་འོང་ཏེ་ག་ཅི་འབད་བར་འོངམ་ཟེར། དགོ་དགོ་པའི་གི་ལཱ་འབད་ས་མ་དགོ་པའི་ནང་ལས་ཡར་ཁོ་ར་ར་ཟེར། ཨ་ནི་སྦེ་ཏེ་བཞུགས་འབད་ནི་འདི་གིས་དེ་ལས་ཏེ་དེའི་ཚེ་བླ་མ་ཡང་ཐུགས་ཞི་བར་བཞུགས་ནུག་ཟེར་མས་པ། ད་དེ་ལས་ཨ་ནཱ་ལས་ཆ་མཉམ་སྡོད་པའི་ཚེ་ན་ཏེ་བླ་མ་གིས་གསུངམ་མས་ཟེར་མས། མར་པ་གིས། ཡ། ད་ནཱ་དེ་སྦེ་བརྟག་ཞིང་དཔྱད་པ་ཅིན་ང་བཅས་ཆ་མཉམ་ལུ་སྐྱོན་ནི་མེད་ཟེར། བརྟག་བརྟག་ན་རང་རིགས་ཀུན་ལ་སྐྱོན་མེད་ཟེར་མས་པ། ཏེ་ང་བཅས་བརྟག་ཞིང་དཔྱད་པ་ཅིན། ངས་ནི་མཐུ་ཆེན་གྱི་སྡིག་པ་སྦྱོང་བའི་ཕྱིར་ཟེར། ང་གིས་ཨ་ནེམ་ཅིག་འབད་མི་འདི་ཨའུ་མཐུ་ཆེན་གྱི་ཁོ་རའི་གི་ལུས་རྟེན་འདིའི་ཐོག་ལུ་ར་ག་དེ་སྦེ་སྡིག་པ་བསགས་ད་ནུག་ཟེར། མི་35དེ་ཅིག་བསད། དེ་གིས་མ་དོ་བར་མཐུ་དང་སེའུ་གིས་གཞན་དང་གཞན་ལུ་ཡང་ཏེ་ད་གནམ་མེད་ས་མེད་ཀྱི་ལས་ངན་ཚབས་ཆེ་བསགས་ད་ནི་གི། ཏེ་དེ་གིས་མི་དོ་སྨོ། བླ་མ་ནཱ་རོ་པ་གིས་ཧེ་མ་ལས་ཏེ་ལུང་བསྟན་མི་སྐབས་ལུ་ཏེ་ང་བཅས་ར་གསེར་གྱི་རྡོ་རྗེ་དྲི་མ་དང་བཻ་ཌཱུརྱའི་རྡོ་རྗེ་དྲི་མ་དང་བཅས་པ་ཅིག་ཏེ་གནང་ནི་འདི་ཏེ་ད་ཁོ་ལུ་སྡིག་སྒྲིབ་ཡོད་ཟེར་ད་ཨིན་མས་པ། ཏེ་ད་ཨ་ནི་འབདཝ་ད་ལུ་ཏེ་ང་གིས་ཨ་ནེམ་ཅིག་འབད་དགོ་མི་འདི་ཏེ་ཨའུ་མཐུ་ཆེན་གྱི་ཏེ་སྡིག་པ་སྦྱོང་ནི་གི་ཆེད་དུ་ཨིན། ད་ཡུམ་བདག་མེད་པ་གིས་ཏེ་ཅི་དྲག་ག་དྲག་འབད་མི་འདི་བདག་མེད་མ་ཟེར་མི་འདི་སྤྱིར་བུད་མེད་འབད་ནི་འདི་གིས་སེམས་ཆུང་། ལྷག་པར་དུ་མོ་ཏེ་ཨམ་སྲུ་གི་ནང་ལས་ཏེ་སྙིང་རྗེ་ཆེ་རབས་འདུག་པས། དེ་ལས་བརྟེན་ཏེ་གིས་སྦེ་ཏེ་ཐོས་པ་དགའ་ལུ་ཨའུ་མཐུ་ཆེན་ལུ་མོ་ཏེ་གནམ་མེད་ས་མེད་སྡིག་ཆེ་འདི་གིས་ཏེ་འབད་མ་ཚུགས་པར་དེ་ལས་ཡི་གུ་རྫུན་པ་བཟོ། དེ་ལས་ཏེ་རྔོག་ལུ་རྔོག་སྟོན་ཆོས་སྐུ་རྡོ་རྗེ་ལུ་ཏེ་ཨའུ་མཐུ་ཆེན་རྗེས་སུ་བཟུང་དགོ་པས། དབང་དང་གདམས་ངག་གནང་དགོ་པས། ཏེ་དེ་སྦེ་འབད་མི་འདི་ཏེ་ད་སྡིག་ཆེ་སྙིང་རྗེ་གི་སྒོ་ལས་འབདཝ་ཨིན་པས། འོན་ཀྱང་ཏེ་ད་ཡུམ་བདག་མེད་མ་གིས་ཡི་གུ་རྫུན་པ་བཀལ་ཡི། ད་བྱིན་རླབས་ཀྱི་རྟེན་ནཱ་རོ་པའི་གི་ཐུགས་དམ་པདྨ་རཱ་ག་དང་ནཱ་རོ་པའི་གི་སྐུ་རྒྱན་འདི་ཚུ་ཏེ་དེ་སྦེ་བཀལཝ་ཨིན་ང་གིས་མ་ཤེས། ཨིན་རུང་ད་རེས་ཚར་གཅིག་ཏེ་ད་བྱིན་རླབས་ཀྱི་རྟེན་འདི་ཚུ་རྔོག་སྟོན་ཆོས་སྐུ་རྡོ་རྗེ་ལུ་ཚར་གཅིག་ནཱ་འབག་ཤོག་ཟེར། ལོག་ཤུལ་ཤུལ་ཁྱོད་ར་ལུ་བྱིན་འོང་ཟེར། ད་ཨ་ནི་སྦེ་མས། འོན་ཀྱང་བྱིན་རླབས་ཀྱི་རྟེན་ཚར་གཅིག་འདིར་བསྐྱོན། ཕྱིས་ཁྱོད་རང་ལ་སྟེར་གསུངས་ཟེར། དེ་ཡང་ད་ཨ་ནི་སྦེ་འབདཝ་ད་ལུ་ད་ང་དེ་དག་ཐམས་ཅད་ཆ་མཉམ་ར་ཁྱེད་བུ་སློབ་ཏེ་དེ་ནང་ཡོད་མི་གི་སློབ་མ་ལས་དང་པོ་པ་འདི་ཚུ་གིས་ང་བཅས་ཨ་ནི་སྦེ་འབད་མི་འདི་ཚུ་གི་ལུ་ ཁྱེད་ཀྱི་དད་པ་ལོག་ནི་མི་འོང་ཟེར། ང་ང་རའི་གི་དོན་དག་ལུ་ཨིནམ་འདྲཝ་ཅིག་འབད་བ་ཅིན་ཨའུ་མཐུ་ཆེན་ནས་ཚུར་གྲོགས་ག་ཅི་སྦེ་འབད་བ་ཟེར། ཧན་ཏོང་ཏོ་སྦེ་སླབ་འཇམ་ཏོང་ཏོ་སྦེ་བསྐུལ་ད་པ། ང་ཨ་ནེམ་ཅིག་དྲག་རྩུབ་སྡུག་སྤྱོད་ཁོ་ལུ་དེ་སྦེ་བཏང་དགོ་མི་འདི་ཁོ་གི་སྡིག་སྒྲིབ་འདི་ཚུ་ཏེ་དག་ནི་གི་ཆེད་དུ་ཨིན་ཟེར། ཨ་ནི་འབདཝ་ད་ལུ་ཏེ་ངོ་བོ་བྱང་ཆུབ་ཀྱི་ལམ་ལུ་འགྲོ་བ་ཆོས་དང་མ་འགལ་བ་ཨིན། ཁྱེད་གང་ཟག་ལས་དང་པོ་པ་འདི་ཚུ་གིས་དེ་གི་རྒྱབ་ལྗོངས་རྒྱབ་ཁུངས་འདི་ཚུ་ཧ་མི་གོ་ཟེར། དེ་ལས་བརྟེན་ཏེ་གིས་སྦེ་ཁྱེད་དད་པ་ལོག་ནི་གི་ཉེན་ཁ་ཡོད་ཟེར། ད་ཨའུ་མཐུ་ཆེན་མི་ལ་ཐོས་པ་དགུ་བཟུམ་ཅིག་འབད་བ་ཅིན་སྣོད་ལྡན་གྱི་སློབ་མ་འབད་ནི་འདི་གིས་བླ་མ་གིས་ག་དེམ་ཅིག་ར་ཏེ་གདུག་རྩུབ་སྟོན་དྲག་ཅིག་གི་ཚ་ར་ཅིག་རུང་ཁོ་དད་པ་ཟེར་མི་སྐད་ཅིག་མ་ཅིག་ར་མ་ལོག་པར་ཏེ་ཁོ་གི་ཁྱད་ཆོས་ཨ་ནི་འདུག་པ་ཏེ། མ་ཏེ་མི་གཞན་ཅིག་འབད་བ་ཅིན་འདི་ད་ཨ་ནེམ་ཅིག་ལཱ་འབད་ཨ་ནེམ་ཅིག་གདུག་རྩུབ་བཏང་ཨ་ནེམ་ཅིག་འབདཝ་ད་ལུ་ཏེ་དད་པ་ལོག་ནི་གི་མིན་འདུག། ཨེ་ཁུ་གུ་ཤེས་འཛིན། ཨིན་མ་བླ་མ་མར་པ་དགུང་ལོ་བགྲེས་སོ་ནུག། མི་ལ་ཐོས་པ་དགའ་ཟེར་མི་འདི་དེ་ཁར་གཞོནམ་མས། གནམ་མེད་ས་མེད་ཀྱི་ཤེས་ཡོད་པའི་ཁ་ཐུག་མས། རོགས་ཀྱིས་ཨང་མགོ་གོང་བཞག་འོང་སྟེ་ག་ཅི་ཨ་ནི་སྦེ་འབད་བ་ཅིན་ག་ཅི་སྨོ་ཟེར་ཁྱོད་ལཱ་ཕར་འབད་ར་ཤུལ་ང་ཁྱོད་ལས་ག་ཅི་ཟེར་མི་འདི་ཟ་དོ་སྨོ་ཟེར། ཁྱོད་ང་ག་ཅི་བྱིན་བྱིནམ་ཡོད་ཟེར། ཁྱོད་ཆོས་ཀྱི་གནང་ནི་མིན་ནུག་ཟེར། དགོ་དགོ་པའི་ཆོས་གནང་ས་མ་དགོ་པའི་ལཱ་ར་གིས་ད་རུང་འབདཝ་འབད་བ་མི་བཏུབ་པས་འོང་ཟེར། རོགས་ཀྱིས་ཨང་མགོ་གོང་གི་ཁོ་ན་སྦེ་ཨེབ་བཞག་ད་རུང་མེན་ན། དེ་སྦེ་འབད་ནི་ཡོད་པ་ཏེ། ད་རེས་ནངས་པ་ང་བཅས་ར་སློབ་མ་གིས་བླ་མ་ལུ་རྒྱུས་མེད་ལེ་ཤ་འདུག་སྨོ། ད་དེ་ལས་ད་ཨ་ནི་སྦེ་འབདཝ་ད་ལུ་ཏེ་ད་ངས་འདོད་པའི་ཀུན་ནས་བསླངས་པའི་ལས་ཡིན་ན་ཞེས་བརྗོད་ཆོག་སྟེ་ཟེར། ང་ང་རའི་གི་དོན་དག་ལུ་ཁོ་ལུ་ལཱ་གིས་བསྐུལ་ཡོད་པ་ཅིན་ང་གིས་ཁོ་འཇམ་ཏོང་ཏོ་སྦེ་ཧན་ཏོང་ཏོ་སྦེ་བསྐུལ་ད་པ་ཟེར། དེ་གི་ཆེད་དུ་མེན་གསུངས་མས། བུ་འདི་ལ་ཡིད་ཆེས་ཆེན་པོ་ལན་དགུ་མཐོང་ན་ལམ་ལྷག་མེད་དུ་སངས་རྒྱ་བ་ཡིན། ང་གིས་ཁོ་ལུ་ཁོ་གི་ལུས་རྟེན་འདི་ལུ་ཡིད་ཆེས་ཆེན་པོ་ཐེངས་དགུ་གནམ་མེད་ས་མེད་ཀྱི་དཀའ་སྤྱད་གདུག་རྩུབ་དྲག་པོ་ཁོ་སེམས་ཡིད་ཐང་ཆད་དེ་གིས་སྦེ་མ་གནམ་མེད་ས་མེད་ཀྱི་སྡུག་བསྔལ་དྲག་པོ་མྱོང་སྟེ་གིས་སྦེ་ཚར་དགུ་འབད་མི་དགུ་འབད་ཚུགས་པ་ཅིན་ཁོ་ལཱ་ཁག་སྦེ་ལམ་སྒྲུབ་སྒྲུབ་པ་རྐྱབ་ཨ་ནི་སྦེ་འབད་མི་དགོ་ཟེར། རྟོགས་གྲོལ་དུས་མཉམ་སྦེ་འགྱོ་སྟེ་གིས་སྦེ་དེ་ལས་ཏེ་ཕུང་པོ་ལྷག་མེད་དུ་སངས་རྒྱས་ནི་ཨིན་ཟེར། དེ་འབདཝ་ད་ལུ་ཏེ་ད་རེས་ཁོ་ལུ་ཡིད་ཆེས་ཆེན་པོ་ད་ཆུང་ཀུ་འདི་ཕར་བཞག་སྟེ་གནམ་མེད་ས་མེད་ཀྱི་ཡིད་ཆེས་སྦོམ་སྦེ་ར་ཚར་དགུ་བཏང་དགོཔ་མས་པ། ཨ་ནི་བཟུམ་སྦེ་ད་ལན་ཐེངས་བརྒྱད་ལས་ད་རེས་ཀྱི་འདི་བརྩིཝ་ད་ལུ་ཏེ་ད་ཚར་བརྒྱད་བརྒྱད་འདི་འགྱོ་མ་བཏུབ་ཟེར་མས། དགུ་ཚང་མ་གཅིག་གིས་ཆད་སོ་ཡི་ཟེར། དེ་འབད་ནི་འདི་ད་ལྟོ་ཨ་ཙི་ཙི་ཁོ་མ་འོངས་པ་ནང་ལུ་ཏེ་ད་དཀའཝ་ཨ་ཙི་ཙི་སྤྱད་དགོ་ཟེར། ད་དེ་ང་གིས་སྐལ་ལྡན་ཨིན་པ་ཤེས་ཏེ་གིས་སྦེ་ཐོས་པ་དགའ་འདི་ཨའུ་མཐུ་ཆེན་འདི་ཧེ་མ་ལས་ཏེ་བླ་མ་ནཱ་རོ་པ་གིས་ངེ་གི་རྨི་ལམ་ནང་ལུ་ལུང་བསྟན། དེ་བཟུམ་སྦེ་ཡུམ་བདག་མེད་མ་ལུ་ཡང་ཏེ་ད་བླ་མ་ནཱ་རོ་པ་གིས་ལུང་བསྟན། ང་བཅས་གཉིས་ཀྱི་སྨོན་ལམ་འདི་མཐུན་མས་ཟེར། ཨ་ནི་སྦེ་ཁོ་དེ་ཚེ་ང་འབད་སར་ལྷོད་ནི་ཅིག་ཏེ་ང་གིས་ལཱ་ཁག་སྦེ་ཁོ་གི་ལམ་ཁར་བསུ་བ་བཟུམ་ཅིག་སྦེ་ཏེ་མ་ང་དད་པ་གཉིས་པ་ལཱ་འབད་ས་སྡོད་མི་མེན། ང་གཞན་ག་ཅི་སྦེ་ལྟོ་ཚིག་བཀོ་བ་ཟེར། ཏེ་ལམ་ཁ་ལུ་ངེ་འདི་ངེའི་སྐལ་ལྡན་དུ་ཤེས་ནས་ཁྲུ་ལོག་པའི་ཟོལ་གྱིས་བསུ་རུ་ཕྱིན་གསུངས་ཟེར། ང་མར་ལྟོ་ཚིག་བཀོ་རྩིས་བཏབ་སྟེ་གིས་སྦེ་མ་པ་ཁོ་གི་གདོང་བསུ་འབད་བར་སོང་སོངམ་ཨིན་ཟེར། དེ་ལས་ང་གིས་དེ་ནང་ལུ་ཏེ་ཁོ་གི་སྐལཝ་ཆང་འབག། ཆང་འདི་ཁོ་ལུ་བྱིན། ལྟོ་ཚིག་འདི་ཁོ་ལུ་བཀོ་བཅུག་འབདཝ་ད་ལུ་དེ་ལས་ཁོ་གིས་ངེ་གི་ཆང་འདི་ལྷག་འཕྲོ་མེད་པར་འཐུང་། ལྟོ་ཚིག་འདི་ལྷག་འཕྲོ་མེད་པར་བཀོ་ད་མི་འདི་གིས་གནམ་མེད་ས་མེད་ཀྱི་རྟེན་འབྲེལ་བཟང་སྟེ་གིས་སྦེ་ཏེ་ཡར་མགུ་ལས་བཤད་ཅི་པ་ཏེ་སྨོ་ཤིག། ངེ་གི་གདམས་ངག་འདི་ཚུ་ཆ་མཉམ་ར་ཁོ་གིས་ཡོངས་སུ་རྫོགས་པ་ཁོ་གིས་ཐོབ་ནི་དང་ཏེ་ཆོས་ཉམས་ལེན་མཛད་པ་ཕྲིན་ལས་འདི་ཚུ་ཁོ་གིས་མཐའ་བཅང་ནི་གི་རྟེན་འབྲེལ་ཧེ་མ་ལས་འགྲིག་ཚར་ཡི་ཟེར། ད་ཁྱེད་གང་ཟག་ལས་དང་པོ་པ་འདི་ཚུ་དད་པ་མ་ལོག་སྨ་རེ་ཟེར། མ་ཧེ་མ་རྒྱ་གར་ནང་ལུ་ཏེ་ད་ཏི་ལི་པ་གིས་ནཱ་རོ་པ་ག་དེ་སྦེ་ཚར་གཅིག་ཅིག་ལོ་12ཟེར་མི་འདི་དམ་པའི་གི་ཆོས་ཚིག་ཚིག་ཅིག་ར་མ་གསུངས་མས། དཀའ་ཆེན་12། དེའི་བར་ན་ཀོ་ལས་དཀའ་ཕྲན་12། དཀའ་ཕྲན་12འདི་ཧེ་མ་ཡར་མགུ་ལས་མར་བཤད་ཅི་པ་སྨོ། བླ་མ་ཏི་ལི་པ་ཏེ་ཞལ་མ་མཇལ་གྱི་ཧེ་མ་ཏི་ལི་པ་མཇལ་ནི་གི་དོན་དག་ལུ་བྱོན་མི་འདི་ལུ་དཀའ་ཕྲན་12ཟེར། དཀའ་ཆེན་12འདི་ཏི་ལི་པ་མཇལ་ཏེ་གིས་སྦེ་ཆོས་ཚིག་ཚིག་ཅིག་ར་མ་གསུངས་མས། ལོ་12ཟེར་མི་འདི་བླ་མའི་གི་ཕྱག་ཞུ་སྦེ་དེ་གིས་སྦེ་སྲོག་དང་བྲལ་བའི་གི་སྡུག་བསྔལ་ཚར་12། མ་དཀའ་སྤྱད་ཆེན་པོ་དཀའ་ཆེན་12ཟེར་སླབ་ཨིན། ཨ་ནི་སྤྱད་པའི་གི་མཐའ་མ་ལུ་དེ་ལས་ཏི་ལི་པ་གིས་ལྷམ་ཕུད་དེ་གིས་སྦེ་ནཱ་རོ་གི་དཔྱལ་བར་རྐྱབ། ནཱ་རོ་པ་ཐུགས་དྲན་མེད་ཀྱི་དྲན་མེད་ལས་ཡར་ལངས་མི་འོང་ལས། ཀྱེ་ཧོ་འདི་ནི་རང་བྱུང་ཡེ་ཤེས་ཏེ། རང་རིག་ཡེ་ཤེས་ཏེ། ངག་གི་ལམ་འདས་ཡིད་ཀྱི་སྤྱོད་ཡུལ་མིན། ཏི་ལི་ངས་ནི་ཅི་ཡང་བསྟན་དུ་མེད། རང་གིས་རང་ཉིད་མཚོན་ཏེ་ཤེས་པར་གྱིས་ཟེར། དེ་ལས་ཏེ་རྟོགས་པ་དོན་གྱི་དབང་ཕྱུག་སེམས་ལ་ཐོབ་ཟེར་མི་འདི་ཨ་ནི་སྨོ། ད་ཨ་ནི་ལས་འབད་དེ་རྒྱུད་དང་བཤད་པ་འདི་ཚུ་མན་ངག་བཞིན་དུ་རིམ་པ་བཞིན་དུ་གནང་སྟེ་གིས་སྦེ་ཏེ་གྲུབ་པ་ཐོབ་སྨོ་སྨོ་ཤིག། ཨ་ནི་བཟུམ་སྦེ་ར་ཏེ་སྒྲ་སྒྱུར་མར་པ་གིས་ནཱ་རོ་པ་བསྟེན་མི་གི་ཆེད་དུ་ལུ་ཏེ་ད་ང་བཅས་ར་ཡར་མགུ་ལས་མར་མར་པའི་གི་རྣམ་ཐར་འདི་ཚུ་བཤད་ཚར་ཡི། ཚར་གསུམ་རྒྱ་གར་ནང་བྱོན་ཨིན་མས། ཏེ་དེ་ལས་ བླ་མ་ཏི་ལི་པ་ར་ག་ཅི་ལོ་ནཱ་རོ་པ་དང་མཻ་ཏྲི་པ་གཉིས་ཀྱིས་གཙོ་བོ་གྱུར་པའི་གི་ཏེ་ད་བླ་མ་58ཨིན་ན་ཅིག་བསྟེན་མི་གི་ལོ་རྒྱུས་འདུག་སྨོ་ལགས། དེའི་ནང་ལས་ཏེ་སྐུ་དྲིན་ཅན་གྱི་བླ་མ་ཏེ་ཁོང་ལྔ་དེ་ཅིག་ཡོད་པའི་ནང་ནས་དེའི་ནང་ལས་གཙོ་བོ་ནཱ་རོ་མཻ་ཏྲི་གཉིས་ཨིན་ཟེར་ཨིན་མས། རྒྱུད་གདམས་ངག་བཤད་པ་མན་ངག་ཐམས་ཅད་ནཱ་རོ་པ་ལས་ཞུ། བསྲེ་འཕོ་གནད་ཀྱི་མཚམས་སྦྱོར་ལ་སོགས་པ། རྟོགས་པ་དོན་གྱི་ཕྱག་རྒྱ་ཆེན་པོ་འདི་ཏེ་ད་མཻ་ཏྲི་པ་ལུ་བརྟེན་ཏེ་ཐོབ་ཐོབཔ་ཨིན་ཟེར། ད་བླ་མ་རྣམ་པ་གཉིས་གཙོ་བོ་བཟུང་སྟེ་གི་སྦེ་ཨིན་པས། ད་ཨ་ནི་བཟུམ་སྦེ་ཏེ་ད་ག་ཅི་ལོ་ཏེ་མར་པ་གིས་ཏེ་ཡར་བོད་ལུ་ཏེ་ད་ང་བཅས་ར་གསང་སྔགས་རྙིང་མ་དང་གསར་མ་གཉིས་ཀྱི་ནང་ལས་གསར་མའི་གི་ཕྱོགས་ལུ་ཏེ་མར་པ་ལོ་ཙཱ་བ་བཟུམ་གྱི་ཐོས་པ། མར་པ་ལོ་ཙཱ་བ་བཟུམ་གྱི་རྟོགས་པ། མར་པ་ལོ་ཙཱ་བ་བཟུམ་གྱི་ཏེ་ཉམས་ལེན་ཕུལ་དུ་ཕྱིན་ཏེ་གི་སྦེ་ཏེ་ཡོད་མི་ག་ཡང་མེད་པས། གསར་མའི་ལོ་ཙཱ་བ་ཐམས་ཅད་ཀྱིས་ཏེ་ང་བཅས་ར་སྤྱི་ཕུད་ཏེ་དམ་པ་སྦེ་ཨིན་མས། ཏེ་དེ་སྦེ་རྒྱལ་དབང་རྗེ་གིས་མར་པ་ལོ་ཙཱ་གི་བསྟོད་པ་ཅིག་ཡོད་པ་ལགས། ད་ནཱ་ལུ་ཡང་ཨ་ནི་སྦེ་གསུངས་ཏེ་ཡོད། ཏེ་གང་ལྟར་ཡང་དེ་ལས་ཨ་ནི་འདི་ཚུ་ཆ་མཉམ་ང་བཅས་ར་ཏེ་ད་བླ་མ་འདི་རྗེས་སུ་འཛིན་པའི་གི་ཚེ་ན་ལུ་ཐབས་ལ་མཁས་པ། དེ་ལས་ཚར་གཅོད་པའི་གི་ཚེ་ན་ལུ་དེ་དང་བསྟུན་པའི་གི་ཏེ་ཐབས་ལ་མཁས་པ། རྗེས་སུ་འཛིན་པའི་གི་ཚེ་ན་ལུ་དེའི་གི་ཐབས་ཡོད། ཐབས་ལ་མཁས་པ་གཉིས་བརྩེ་བ་ཨ་ནི་སྦེ་འདུག་ཟེར། ད་ཨ་ནི་གི་ཚོགས་འདི་དེ་སྲིད་ར་ཏེ་ནཱ་ལས་ཏེ་མི་ལ་ད་ཨའུ་མཐུ་ཆེན་གྱི་མགུ་ཏོ་གི་སྐྱ་གཙུག་ཕུད་འདི་ཚུ་ད་སྐྱ་ཕུད་འདི་ཚུ་བཅད། ཏེ་མཚན་ཧེ་མ་ལས་ང་གིས་ལཱ་ཁག་སྦེ་ཁྱོད་ཀྱི་མིང་གསརཔ་བཏགས་མི་དགོ། ཁྱོད་ནཱ་མ་འོང་མི་གི་ཏེ་ད་ནངས་པ་ལྷོད་ནི་ཟེར་ཟེར་ད་རིས་ལས་བླ་མ་ནཱ་རོ་པ་གིས་བཏགས་ཚར་ཡི་ཟེར། ད་ཨ་ནི་སྦེ་འབད་ནི་འདི་གིས་བླ་མ་ནཱ་རོ་པ་གིས་བཻ་ཌཱུརྱ་ཡི་རྡོ་རྗེ་དྲི་མ་གི་ཆག་ཆག་ཅིག་ཏེ་ཁོ་ལུ་གནང་། ཏེ་མར་པ་གིས་དེ་ཁྲུས་གསོལ་ཏེ་གི་སྦེ་རྒྱལ་མཚན་གྱི་རྩེ་མོ་བཀོད་པ་ཅིན་ཏེ་དེ་གི་འོད་ཀྱིས་འཇིག་རྟེན་གྱི་ཁམས་ཐམས་ཅད་གསལ། གཡོ་བ་ཐམས་ཅད་འཇོམས་ནི་ཨིན་ཟེར་དེ་སྦེ་ལུང་བསྟན་པ་ནང་བཞིན་གྱི་ཏེ་ད་བླ་མ་ནཱ་རོ་པའི་གི་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་མཚན་ཡང་ཏེ་མི་ལ་རྡོ་རྗེ་རྒྱལ་མཚན་ཟེར་ཏེ་དེ་སྦེ་བཏགས་པའི་ངོམ་ལགས། ད་ཨ་ནི་གི་ཚེ་ན་ལུ་དགེ་བསྙེན་དང་བྱང་ཆུབ་སེམས་ཀྱི་སྡོམ་པ་གནང་། ད་དེ་ལས་ད་ནངས་པ་ལས་རིམ་པ་བཞིན་དུ་ད་དེ་ཚུ་ག་ར་ཐུན་མོང་གི་ཆོས་ཨིན་ཟེར་སྐྱབས་འགྲོ་གི་སྡོམ་པ་འདི་ཧེ་མ་ཚར་གཅིག་གནང་ཡི་པ། ཧེ་མ་གནང་རུང་མ་གནང་རུང་མར་པ་གིས་བར་ན་ཁོ་ལས་ཚར་གཅིག་དེ་ལས་ཏེ་སྐྱབས་འགྲོ་གི་སྡོམ་པ་ཅིག་གནང་ཡི་ལགས། ད་ནི་ཕྱིའི་སོ་ཐར་གྱི་སྡོམ་པ་ཟེར་མི་འདི་ཨིན་ཟེར། ད་ནཱ་ལས་ཡང་གསང་སྔགས་ཀྱི་ཆོས་དང་དབང་བསྐུར་དགོ་པ་ཅིན་ཏེ་ཏི་ལི་པ་དང་ནཱ་རོ་པའི་གི་རྣམ་ཐར་འདི་ཚུ་གསུངས། ཁོ་རའི་གི་ལོ་རྒྱུས་འདི་ཚུ་སླབ། ཨ་ནི་སྦེ་དཀའ་བ་སྤྱད་དགོ། དེ་ཚུ་ཁྱོད་ཀྱིས་འབད་ཚུགས་ཚུགས་འདྲཝ་ཅིག་མེན་མས་ཟེར། ད་ཨ་ནི་སྦེ་གསུང་ནི་ཡོདཔ་སྨོ་ཡར་གུ་ལགས། ད་ཨ་ནི་ཏེ་སྐྱབས་འགྲོ་གི་སྡོམ་པ་ཧེ་མ་ལས་གནང་ཚར་ཡི། དེ་ལས་དགེ་བསྙེན་དང་དེ་ལས་བྱང་ཆུབ་སེམས་ཀྱི་སྡོམ་པ་གནང་། ད་ཨ་ནི་སྦེ་འབད་འབད་འབད་དེ་ལས་ཏེ་གསང་སྔགས་ཀྱི་དབང་བསྐུར་འདི་ཚུ་ཏེ་ནངས་པ་ལས་རིམ་པ་བཞིན་དུ་དབང་བསྐུར་ནི་ཟེར། ཏེ་རིམ་པ་བཞིན་དུ་བྱའོ་གསུངས་ཏེ་གི་སྦེ། ཏེ་ཨ་ནི་གི་སྐབས་འདི་ནང་ལུ་ཏེ་ཚ་ཡི་ཏེ་མི་ལ་ཐོས་པ་དགའ་ཁོ་ར་ཏེ་ད་ཝའི་ངེ་གི་འདི་དེ་ལས་ཏེ་རྨི་ལམ་ཨིན་ན་དངོས་སུ་ཨིན་ཟེར། རྨི་ལམ་འབད་བ་ཅིན་ཏེ་ངེ་གི་རྨི་ལམ་འདི་ཏེ་ལྟ་བུ་ན་བུ་མ་ཟད་པར་དེ་ལས་ཏེ་དེ་སྦེ་ར་ཏེ་སྡོད་ནི་རུང་བཏུབ་པས་མནོ་ཡི་མེན་མནོ་བསམ་བཏང་ཡི་ཟེར་མས་པ་ལགས། ད་ཨ་ནི་འབདཝ་ད་ལུ་ང་ཡི་འདི་རྨི་ལམ་ཡིན་ནམ་དངོས་སུ་མིན། རྨི་ལམ་ཡིན་ན་གཉིད་མ་སད་ན་དགའ་སྟེ་སྙམ་པ་འཁྲུངས་ནས་ཚོགས་ཀྱི་འཁོར་ལོ་ལ་ད་དེ་ཚེ་ཚོགས་འཁོར་འདི་ཚུ་བསྐོར། ད་དེ་དེར་སང་ནས་ཟེར་ད་དེའི་ནངས་པ་ཏེ་དེ་ལས་ར་ཏེ་ད་དང་པ་ར་ས་ཆོག་ད་ང་བཅས་ར་དབང་འདི་ཚུ་ཡང་གསང་སྔགས་བླ་མེད་ཀྱི་དབང་ཆེན་འདི་ཚུ་གནང་མི་སྐབས་ལུ་ས་ཆོག་སྟ་གོན་དངོས་གཞི་སྦེ་ཏེ་རིམ་པ་བཞིན་དུ་སྦེ་འགྱོ་དགོ་པས་ལགས། ད་རེས་ནངས་པ་ང་བཅས་ར་ནཱ་ཏེ་ཚོགས་མཆོད་འབད་བའི་སྐབས་སུ་ལུ་ཏེ་ད་ས་ཆོག་དེ་ཚུ་སྟ་གོན་དེ་ཚུ་དབང་དངོས་གཞི་དེ་ཚུ་གནང་སྦེ་སྡོད་འོང་རུང་ཕར་ཏེ་གསང་སྔགས་ཀྱི་ལམ་གྱི་རིམ་པ་དང་བསྟུན་པ་ཅིན་ཏེ་ད་ཉིནམ་གཅིག་ས་ཆོག་བཏང་། ཉིནམ་གཅིག་སྟ་གོན། ཏེ་ཞག་གསུམ་པ་ལུ་དེ་ལས་ཏེ་དངོས་གཞི་དབང་དངོས་གཞི་གནངམ་ཨིན་མས་ལགས། གསུམ་པ་ལ་དངོས་གཞི་མཛད་པའི་དཀྱིལ་འཁོར་བསྟན་པའི་དུས་ཟེར། ཏེ་དེ་ལས་ཉིནམ་གསུམ་པ་ལུ་དེ་ལས་ཏེ་དང་པ་ར་བདེ་མཆོག་62ཀྱི་ཏེ་དཀྱིལ་འཁོར་ལུ་དབང་བསྐུར་ནུག་ལགས། སྤྱིར་བཏང་གི་མར་པ་ཁོ་རའི་གི་ཡི་དམ་འདི་ཏེ་དཔལ་དགྱེས་པ་རྡོ་རྗེ་དགྱེས་རྡོར་ལྷ་དགུ་ཨིན། ཏེ་མི་ལ་རས་པ་ལུ་ཏེ་ཁོ་རའི་གི་ཏེ་ལས་དང་སྐལ་བ་དང་འཁྲིལ་ཏེ་གི་སྦེ་ཏེ་བླ་མའི་ལུང་བསྟན་དང་འཁྲིལ་ཏེ་གི་ཁོ་གི་ཡི་དམ་གྱི་ལྷ་སྐལ་འདི་ག་ཅི་གནང་ཡི་ཟེར་བ་ཅིན་ཏེ་བདེ་མཆོག་གནང་ཡི། དཔལ་འཁོར་ལོ་བདེ་མཆོག། ད་ཨ་ནི་འབད་ནི་འདི་གིས་དཔལ་འཁོར་ལོ་བདེ་མཆོག་62ཀྱི་ཏེ་དཀྱིལ་འཁོར་དུ་དབང་བསྐུར་བསྐུརཝ་ཨིན་པས་ལགས། ད་ཨ་ནི་སྦེ་དབང་བསྐུར་སྦེ་སྦེ་ད་ཨ་ནི་སྦེ་དབང་བསྐུར་བའི་སྐབས་སུ་ལུ་ཏེ་མར་ང་བཅས་ར་ཏེ་ད་དང་པ་ར་ས་ཆོག་དེ་ལས་སྟ་གོན། ཏེ་དེའི་ནངས་པ་ས་ཆོག་གནངས་ཚེ་སྟ་གོན། ཉིནམ་གསུམ་པ་ལས་དེ་ལས་དབང་དངོས་གཞི་ཏེ་རྫོགས་པའི་སྐབས་ལུ་ཏེ་དེ་ནང་ལུ་ཏེ་དཀྱིལ་འཁོར་འདི་ཚུ་ཡང་ང་བཅས་ར་རྡུལ་ཚོན་གྱི་ཏེ་དཀྱིལ་འཁོར་སྦེ་བྲིས། ཏེ་ཨ་ནི་མར་དཀྱིལ་འཁོར་འདི་གུ་ཏེ་ང་བཅས་དབང་དང་འཁྲིལ་ཏེ་གི་སྦེ་བླ་མ་གིས་ངོ་སྟོན་དགོ་པས་སྨོ། ཏེ་ངོ་སྟོནམ་ད་ལུ་ཨ་ནི་མཚོན་བྱེད་དཔེ་ཡི་དཀྱིལ་འཁོར་ཟེར་མི་འདི་ཨིན་ཟེར། ད་མཚོན་བྱ་དོན་གྱི་དཀྱིལ་འཁོར་ཨ་ནཱ་ལུ་ཨིན་ཟེར། བླ་མ་གིས་ཡར་ཕྱག་ནམ་མཁའ་བར་སྣང་ལུ་བསྟནམ་ཅིག་ཏེ་དཔལ་འཁོར་ལོ་སྡོམ་པ་62ཀྱི་དཀྱིལ་འཁོར་ཡུལ་22ད་ང་བཅས་ར་ཨ་ནི་ཡོད་སྨོ། དུར་ཁྲོད་ཆེན་པོ་བརྒྱད། དེ་ལས་ཡུལ་24། ཏེ་གནས་32ལ་སོགས་པ་དེ་དག་ཐམས་ཅད་ཏེ་ཆ་མཉམ་ར་ཏེ་ནམ་མཁའ་ལུ་བཀྲ་ལམ་མེར་ཨ་ནི་སྦེ་སྟོན་ཏེ་གི་སྦེ་ཨིན་མས། མཚོན་བྱ་དོན་གྱི་དཀྱིལ་འཁོར་འདི་ན་ཞེས་བར་སྣང་ལ་དཔལ་འཁོར་ལོ་སྡོམ་པ་62ཀྱི་དཀྱིལ་འཁོར་རྟེན་དང་བརྟེན་པ་བཅས་པ་ཏེ་དེ་ལས་མངོན་སུམ་དུ་བཞུགས་པ་སྟོནམ་ད་ལུ་ད་ཨ་ནཱ་ལུ་ཏེ་ཡར་དཀྱིལ་འཁོར་གྱི་སྒོ་ཁྱམས་ཏེ་སྒོ་ཁྱམས་ཟེར་བ་ཅིན་ང་བཅས་འབད་བ་ཅིན་དཀྱིལ་འཁོར་གྱི་ད་སྒོ་ཅུང་ཨ་ནི་འདི་ཚུ་ནང་མར་ལུ་ཏེ་ད་ས་གསུམ་གྱི་གནས་གསུམ་གྱི་མཁའ་འགྲོ་མ་ཏེ་ད་ས་འོག་ས་སྟེང་ས་བླ་གི་ཞིང་སྐྱོང་གི་མཁའ་འགྲོ་མ་དེ་དག་ཐམས་ཅད་ཀྱིས་ཏེ་ད་བླམ་ཁོ་རའི་གི་ཞལ་ནས་དེ་ལས་ཏེ་ཨ་ནི་མི་ལ་བཞད་པ་རྡོ་རྗེ་གིས་ད་མཁའ་འགྲོ་མ་རྣམས་གསང་མཚན་བཟློག་པའི་དུས་སུ་ས་གསུམ་གྱི་མཁའ་འགྲོ་མ་ཟེར་ས་གསུམ་གྱི་ཞིང་སྐྱོང་གི་མཁའ་འགྲོ་མ་དེ་དག་ཐམས་ཅད་ཏེ་དཀྱིལ་འཁོར་ནང་པ་ནམ་མཁའི་གི་སྤྲིན་ཕུང་བཟུམ་སྦེ་ཏེ་གནམ་མེད་ས་མེད་ལྟེམ་ལྟེ་སྦེ་ཏེ་ཨ་ནི་སྦེ་གཅིག་ཏུ་འཁྲིལ་ཏེ་གི་སྦེ་ཏེ་གསང་མཚན་མི་ལ་བཞད་པ་རྡོ་རྗེ་བཞད་པ་རྡོ་རྗེ་ཟེར་དེ་ལས་ཏེ་དེ་སྦེ་བཏགས་གནང་གནངམ་དེ་ཚུ་གསང་མཚན་འདི་ཏེ་བླ་མ་རྐྱངམ་ཅིག་གིས་གནང་གནངམ་མེན་མས་ལགས། ཡ་དཀྱིལ་འཁོར་ནང་བཞུགས་པའི་གི་ཡི་དམ་གྱི་ལྷ་ཚོགས་དང་མཁའ་འགྲོ་མ་དེ་དག་ཐམས་ཅད་ཀྱིས་ཀྱང་ཏེ་གསང་མཚན་བཞད་པ་རྡོ་རྗེ་ཟེར་ཨིན་མས། ང་བཅས་ཀུན་མཁྱེན་རིན་པོ་ཆེ་གིས་ཏེ་མི་ལ་རྗེ་བཙུན་མི་ལ་གི་བསྟོད་པ་རྒྱང་འབོད་མ་ཟེར་མི་ཅིག་ཡོད་པ་ལགས། ཨ་ནཱ་ལུ་ཏེ་ད་སྒྲ་བསྒྱུར་མར་པའི་སྡོམ་པའི་དཀྱིལ་འཁོར་དུ། དབང་བཞི་བསྐུར་ཚེ་མངོན་སུམ་ཡི་དམ་ལྷས། བཞད་པ་རྡོ་རྗེར་གསོལ་བ་ཁྱོད་ཉིད་ལ། འདི་ཕྱིའི་རེ་ལྟོས་བཅས་སོ་མི་ལ་རྗེ་ཟེར་ཡོད་པ་སྨོ་ཤིག་ལགས། ད་ཨ་ནི་མས་ལགས། ཨ་ནི་སྦེ་གསུང་དགོ་མི་འདི། ད་ཨ་ནི་ལས་ཏེ་ད་ང་བཅས་ར་དང་པ་ར་ཏེ་ཡར་གསང་སྔགས་བླ་མེད་ནང་འབདཝ་ད་ལུ་ཏེ་བུམ་དབང་ཟེར། དེ་གི་ལྟག་ལས་གསང་དབང་ཟེར། དེ་ལས་ཤེས་རབ་ཡེ་ཤེས་ཀྱི་དབང་ཟེར། དེ་ལས་དབང་བཞི་པ་ཚིག་དབང་རིན་པོ་ཆེ་ཟེར། ད་ཨ་ནི་སྦེ། ད་དེ་ལས་དབང་གོང་འོག་སྦེ་ཕྱེ་བའི་སྐབས་སུ་ལུ་བུམ་དབང་དང་དེ་ལས་གསང་དབང་འདི་ལུ་དབང་འོག་མ་གཉིས་ཟེར། ཏེ་ཤེས་རབ་ཡེ་ཤེས་ཀྱི་དབང་དང་དབང་བཞི་པ་འདི་ལུ་དབང་གོང་མ་གཉིས་ཟེར་མས། དབང་འོག་མ་གོང་མ་གཉིས་ཟེར་བའི་སྐབས་སུ་ལུ་ང་ལྟ་བ་ཅིན་དབང་འོག་མ་འདི་བུམ་དབང་འདི་སྦེ་བཞག། གོང་མ་འདི་ད་ལྟོ་དངོས་དབང་དུ་མཛད་ཟེར། ཨ་ནི་ལུ་ལྟ་བ་ཅིན་གསང་དབང་དང་དེ་ལས་ཤེས་རབ་ཡེ་ཤེས་ཀྱི་དབང་ཨིན་ནི་མས། ད་དེ་ཚུ་དངོས་དབང་དུ་མཛད་ཟེར་བའི་སྐབས་འདི་ལུ་ད་དངོས་དབང་ད་རེས་ནངས་པ་འབད་བ་ཅིན་ང་བཅས་ར་ག་ར་ཙཀ་ལི་གིས་སྦེ་འབད་དགོ་པས་སྨོ། ད་དེ་སྦེ་མེན་པར་ཞིནམ་ད་ཏེ་ད་དངོས་དབང་དུ་མཛད་ཟེར་བའི་སྐབས་སུ་ལུ་གསང་དབང་གི་སྐབས་སུ་ལུ་བླ་མ་ཡབ་ཡུམ་དངོས་སུ་དུ་མཉམ་པར་སྦྱོར། བླ་མ་ཡབ་ཡུམ་གྱི་སྦྱོར་མཚམས་ནས་མར་བབས་པའི་གི་བདུད་རྩི་གི་རྒྱུན་འདི་རང་གི་ལྕེ་ཐོག་ཏུ་མྱོང་། དེ་ལས་དེ་ལས་འདི་གི་དབང་གཉིས་པའི་གི་ཡེ་ཤེས་རྒྱུད་ལུ་སྐྱེས་ཏེ་འོངམ་ད་ལུ་དེ་ལས་དེ་དངོས་དབང་ཨིན་པས། དབང་གསུམ་པ་དེ་ལས་ཤེས་རབ་ཡེ་ཤེས་ཀྱི་དབང་དེ་ཏེ་བླ་མ་གིས་དངོས་སུ་ཕྱག་རྒྱ་མ་ཏེ་ད་རང་ལུ་ངོ་སྤྲོད་དེ་གི་སྦེ་ཏེ་མཛེས་མ་འདི་དག་ཕྱག་རྒྱ་ཆེ། མཐའ་ཡས་བདེ་བ་སྦྱིན་པ་མོ། ཁྱེར་ཅིག་ཁྱེར་ཅིག་སེམས་དཔའ་ཁྱེད། ཁྱེད་ལ་མཆོད་པ་རྟག་ཏུ་གྱིས། ལ་སོགས་པའི་སྒོ་ནས་ད་དེ་ཚུ་ད་ཏེ་ཕར་དབང་གི་བཤད་པ་གི་སྐབས་སུ་ལུ་འོང་དགོ་ལགས། ད་གང་ལྟར་ཡང་དེ་ལས་དབང་གོང་མ་གཉིས་དངོས་དབང་དུ་མཛད། དབང་དུས་སུ་དཔེའི་ཡེ་ཤེས་གཟིགས་པས། ད་ཨ་ནཱ་ལུ་ཏེ་ང་བཅས་ར་དབང་སྒྲ་བསྒྱུར་མར་པ་གིས་དེ་ལས་འཁོར་ལོ་སྡོམ་པའི་གི་དབང་གནང་བའི་དུས་སུ་ཏེ་དཔེའི་ཡེ་ཤེས་གཟིགས་གཟིགས་ཀྱི་སྦེ་འཇིག་རྟེན་ཆོས་མཆོག་གི་རྟོགས་པ་བརྙེས། ད་འཇིག་རྟེན་པའི་ལམ་གྱི་ཐ་མ་དེ་ཆོས་མཆོག་སྨོ། ད་ཨ་ནཱ་ལས་ཡར་འགྱོ་ཞིནམ་ལས་ཏེ་ས་དང་པོ་ཏེ་ད་ང་བཅས་ར་འཇིག་རྟེན་ལས་འདས་པའི་གི་རྟོགས་པ་མངོན་དུ་གྱུར་ནི་ཨིན། ཏེ་འཇིག་རྟེན་ཆོས་མཆོག་གི་རྟོགས་པ་ཨ་ནི་གི་སྐབས་སུ་ཐོབ་ཐོབཔ་ཨིན་ཟེར། ཏེ་མི་ལ་རས་པ་ཁོ་ར་གི་རྣམ་ཐར་ནང་ལུ་དེ་སྦེ་གསུངས་ཏེ་ཡོད་ཟེར་མས། དེ་ནས་བརྩམས་ཏེ་ད་ཨ་ནི་ལས་འགོ་བཙུགས་ཏེ་གི་སྦེ་ཏེ་ནཱ་ལས་མར་རིམ་པ་བཞིན་དུ་ཏེ་ད་དགྱེས་པ་རྡོ་རྗེ། མ་ཧཱ་མ་ཡ། གདན་བཞི། སངས་རྒྱས་ཐོད་པ། གསང་བ་འདུས་པ། དེ་དག་གི་རྒྱུད་མན་ངག་དབང་སྒྲུབ་ཐབས། ད་ཨ་ནི་འདི་ཚུ་རིམ་པ་བཞིན་དུ་གནང་སྟེ་གི་སྦེ་དོན་མཐར་ཐུག་སྟོན་པ་སྙིང་པོ་གི་སྐོར། ཏེ་ད་ཁྱད་པར་དུ་ཏེ་ཁྱད་ཆོས་བསྲེ་འཕོ་གནད་ཀྱི་མཚམས་སྦྱོར་ཟེར་ནཱ་རོ་པའི་གི་ད་ཁྱད་ཆོས་ཡོད་ན་མེད་ན་བསྲེ་འཕོ་གནད་ཀྱི་མཚམས་སྦྱོར་ལ་དམར་ཁྲིད་དུ་མཛད་དེ་གི་སྦེ་ཏེ་དམར་ཁྲིད་ཏེ་ང་བཅས་ར་ཁྲིད་ལུ་དམར་ཁྲིད་ཟེར་ཚོགས་ཁྲིད་ཟེར་ཏེ་བླ་མ་སློབ་ཁྲིད་ཟེར་ལེ་ཤ་ཡོད་པ་ལགས། ཏེ་ད་ང་བཅས་ར་སློབ་མ་མང་པོ་ལུ་ཏེ་སྤྱིར་བཏང་གི་བཤད་དོ་འོང་མི་སྐབས་སུ་སློབ་ཁྲིད་སྦེ་སྡོད་འོང་སྨོ། དམར་ཁྲིད་ཟེར་མི་འདི་བླ་མ་གཅིག་གིས་སློབ་མ་གཅིག་ལུ་དོན་གནད་ཀ་ངོ་སྤྲོད་འདི་ཚུ་རིམ་པ་བཞིན་དུ་རྗེན་པར་སྦེ་ཏེ་སྟོན་ཏེ་འོངམ་ད་ལུ་ཏེ་དམར་ཁྲིད་དུ་མཛད། ལྷོ་བྲག་རྟ་རྙེད་བྲག་ལ་ཟེར། ད་ཨ་ནི་དང་པ་ར་ཏེ་ཡར་ལྷོ་བྲག་རྟ་རྙེད་ཀྱི་བྲག་ཟེར་མི་ནང་ལུ་ཏེ་ད་སྒོམ་རྐྱབ་བཅུག། ཚར་གཅིག་ལུ་ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་བླ་མ་མར་པའི་གི་ཞབས་སུ་ལུ་ཏེ་མི་ལ་ཐོས་པ་དགའ་གིས་ཏེ་ད་བླ་མ་གིས་ཆོས་ག་ནི་མ་གནངམ་ཁོ་གི་ཏེ་སྡིག་པ་སྦྱང་ནི་གི་ཆེད་དུ་ལུ་ཚར་གཅོད་པའི་གི་ད་ལོ་ཡུན་འདི་འབད་བ་ཅིན་ཚར་གཅོད་ལུ་ལོ་4། དེ་ལས་བླ་མ་གིས་ད་རྗེས་སུ་བཟུང་སྟེ་གི་སྦེ་ཏེ་ད་ལོ་2 དང་ཟླ་བ་8། ཏེ་བླ་མ་མར་པའི་གི་ཞབས་ཏོག་ལུ་ལོ་6 དང་ཟླ་བ་8 ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ཨ་ནེམ་ཅིག་བཞུགས་པའི་གི་རིང་ལུ་ཏེ་ད་ལོ་ཙམ་བཞུགས་བཞུགས་ནང་ལ་མཁའ་འགྲོ་སྙན་བརྒྱུད་ཀྱི་གདམས་ངག་གནང་ཟེར། ཏེ་དེ་ལས་ལོ་ཤུལ་ཤུལ་གྱི་ཐ་མ་གི་ལོ་གཅིག་གི་ནང་འཁོད་ནང་ལུ་ཏེ་མཁའ་འགྲོ་སྙན་བརྒྱུད་ཀྱི་གདམས་ངག་འདི་ཚུ་དང་དེ་ལས་དཔལ་ནཱ་རོ་པ་གི་ད་འདི་ཚུ་ག་ར་གནང་ནུག་པ་སྨོ། ད་དཔལ་ནཱ་རོ་པས་མཛད་པ་ལྟ་བུའི་ཚོགས་ཀྱི་འཁོར་ལོ་ དགྱེས་པ་རྡོ་རྗེ་ལས་བརྟེན་ནས་མཛད་པས་ཟེར། ད་ང་བཅས་ར་དཔལ་ལྡན་ནཱ་རོ་པ་གིས་རོགས་ཡར་ངོ་གི་ཚེས་10་དང་མར་ངོ་གི་ཚེས་10་འདི་ཚུ་ཨ་རྟག་ར་གནང་མི་ཟེར་མས་པ་ལགས། ད་ཨ་ནི་འབདཝ་ད་ལུ་ད་ཡར་ངོ་གི་ཚེས་10་འདི་ཚུ་ད་འདི་ཚུ་མང་ཆེ་བ་ཏེ་ནཱ་རོ་པའི་གི་ཏེ་རོགས་ཡི་དམ་དཔལ་དགྱེས་པ་རྡོ་རྗེ་གི་ད་ང་བཅས་ར་དགྱེས་རྡོར་གྱི་ཚོགས་མཆོད་ཟེར་ཅིག་ཡོད་པ་ལགས། ད་དགྱེས་རྡོར་ཁོ་ར་རྒྱས་པ་སྦེ་བཏང་པ་ཅིན་ནི་གནམ་མེད་ས་མེད་མས། ཏེ་སྤྱིར་བཏང་གི་ཏེ་ཡར་ངོ་མར་ངོ་གི་ཚེས་10་གི་སྐབས་ལུ་ཨ་ནི་དགྱེས་རྡོར་ཚོགས་མཆོད་ཟེར་མི་འདི་བཏང་སྟེ་བཞག་དོ་མས། ཏེ་ང་བཅས་ར་ཏེ་ད་ང་བཅས་ཀྱི་རྩ་བའི་བླ་མ་ཞིང་གཤེགས་དམ་པ་དགེ་འདུན་རིན་ཆེན་གྱིས་ཏེ་མཛད་པའི་གི་བཀའ་འབུམ་ནང་ལུ་ཡོད་ལགས། དགྱེས་རྡོར་གྱི་ཚོགས་མཆོད་འདི་ཚུ་ཡང་། ད་ཨ་ནི་འབདཝ་ད་ལུ་ད་ལས་ད་དཔལ་ནཱ་རོ་པ་མཛད་པ་ལྟ་བུའི་ཚོགས་ཀྱི་འཁོར་ལོ་དགྱེས་པ་རྡོ་རྗེ་ལས་བརྟེན་ནས་མཛད་པས་ཟེར་སྨོ། མི་ངོ་མཚུ་མི་ལ་མགོ་ཡ་ལ་སོགས་པ་ཐམས་ཅད་ཀྱིས་དགྱེས་རྡོར་སྤྲུལ་པའི་ལྷ་དགུ་དངོས་སུ་གཟིགས་ཟེར། ད་ཨ་ནི་འབདཝ་ད་ལུ་ད་བླ་མ་གིས་ད་ཨ་ནི་གི་སྐབས་ལས་ཏེ་མར་པ་གིས་ཏེ་ང་བཅས་ར་རོགས་སྐལ་བ་དང་ལྡན་པའི་གི་སློབ་མ་འདི་ཚུ་ལུ་དེ་ལས་ཏེ་བཀོད་པ་ལུས་ཀྱི་རྫུ་འཕྲུལ་འདི་ཚུ་སྟོན་དོ་ཨིན་མས་ལགས། དེ་ལས་མི་ངོ་མཚུར་ཟེར་མི་འདི་ཏེ་ད་གཙང་རོང་གི་མེས་སྟོན་ཚོན་པོ། དེ་ལས་རྔོག་ཟེར་མི་འདི་གིས་གཞུང་གི་རྔོག་སྟོན་ཆོས་རྡོར། མཚུར་ཟེར་མི་གིས་བདུད་ལུགས་ཀྱི་མཚུར་སྟོན་དབང་ངེ། དེ་ལས་མི་ལ་ཟེར་མི་འདི་གིས་ཏེ་གུང་ཐང་གི་མི་ལ་རས་པ། མགོ་ཡ་ཟེར་མི་འདི་མར་པ་མགོ་ཡ་ལ་སོགས་པ་ད་ལྷོ་བྲག་མར་པ་ཁོ་ར་གི་རིགས་ཨིན་པས་ལགས། དེ་ལ་ཐོགས་པ་ཐམས་ཅད་ཀྱིས་ཏེ་དགྱེས་རྡོར་སྤྲུལ་པའི་གི་ལྷ་དགུ་ཏེ་བླ་མ་གིས་ཚོགས་འཁོར་མཛད་པའི་སྐབས་སུ་དངོས་སུ་གཟིགས། གཞན་ཡང་བདེ་མཆོག་འཁོར་ལོ་ལ་སོགས་པའི་གི་ཡི་དམ་ཏེ་ད་དུ་མ་སྣང་བ། ཏེ་ད་བླ་མ་གིས་ད་བཀོད་པ་ལུས་ཀྱི་རྫུ་འཕྲུལ་འདི་ཚུ་ད་ཨ་ནི་སྦེ་སྟོན་དོ་ཨིན་མས་ལགས། སློབ་མ་སྐལ་བ་དང་ལྡན་པ་འདི་ཚུ་ཟིལ་པ་ས་ལ་སོགས་པའི་རྫུ་འཕྲུལ། གྲོང་འཇུག་མཛད་པ་ལ་སོགས་པའི་གི་ཆེ་བའི་ཡོན་ཏན་སངས་རྒྱས་དང་མཉམ་པ་གཟིགས་པས་ཅི་གསུང་ཡི་བཀའ་ལ་སྐད་ཅིག་ཀྱང་མི་འགོང་བའི་དམ་བཅའ་མཛད་དེ་ཟེར། ཏེ་ད་ཨ་ནི་སྦེ་འབད་ག་ལས་ཏེ་ད་ཕ་སྐུ་དྲིན་ཅན་གྱི་ཞབས་དྲུང་དུ་ཟེར་ཏེ་མི་ལ་རས་པ་ཁོ་རའི་གི་མགུར་འབུམ་ནང་ལུ་ལགས། ཕ་སྐུ་དྲིན་ཅན་གྱི་ཞབས་དྲུང་དུ། ལོ་དྲུག་ཟླ་མཐོང་བརྒྱད་དུ་བསྡད་ཟེར། ད་དེ་བ་ཁ་གསལ་བོ་མིན་ནུག་པ་ཏེ་སྨོ་ཤིག་ལགས། ལུས་དང་གྲིབ་མ་བཞིན་དུ་འགྲོགས་ཟེར། ད་ཕ་སྐུ་དྲིན་ཅན་སྒྲ་བསྒྱུར་མར་པ་ལོ་ཙཱ་གི་ཞབས་ས་ལུ་ཏེ་མི་ལ་རས་པ་གིས་ལོ་དྲུག་དང་ཟླཝ་བརྒྱད་སྡོད་ཅི་ཟེར། ཨ་ནི་སྡོད་པའི་ནང་འཁོད་ལུ་ལུས་དང་གྲིབ་མ་བཞིན་དུ་བླ་མ་དང་སྐད་ཅིག་ཀྱང་འབྲལ་བ་མེད་པར་འགྲོགས་ཏེ་གི་སྦེ་ཏེ་དེའི་སྐབས་སུ་ལུ་ཏེ་མི་ལ་རས་པ་ཁོ་ཏེ་ད་ག་ནི་མེདཔ་ལས་བརྟེན་ཏེ་ནོར་ཟང་ཟིང་གི་འབུལ་བ་མ་མཆིས་གསུངས་མས། གཞན་བཟུམ་སྦེ་འབུལ་བ་ཏེ་ད་ནོར་ཟང་ཟིང་གི་ཏེ་འབུལ་བ་འདི་ཚུ་ཕུལ་ནི་མེད་དེ་འབད་ས་ཅིག་རུང་ལུས་ཀྱི་ཞབས་ཏོག་བདུད་དུ་བརླག་ཟེར། ད་ལུས་ཀྱི་སྒོ་ནས་ད་དཀའ་སྤྱད་ག་དེམ་ཅིག་བཏང་ཡི་སྨོ། དེ་ལས་ཐུགས་གཏིང་ནས་གཡོ་བའི་གནས་སྐབས་དེ་དེ་ལས་བླ་མའི་གི་ཐུགས་གཏིང་ནས་ཏེ་བླ་མ་ཐུགས་མཉེས་པའི་གི་གནས་སྐབས་དེ་ལས་བརྟེན་ཏེ་ཏེ་རྒྱུད་ཟབ་མོ་དགྱེས་པའི་རྡོ་རྗེ་བྱིན་རླབས་ཅན་གྱི་བདེ་མཆོག་སྙིང་པོ་མ་ཧཱ་མ་ཡ་རྒྱུད་དཔལ་ནམ་མཁའ་ལྟ་བུའི་གསང་འདུས་བཀའ་སྲུང་ཅན་གྱི་གདན་བཞི་སྤྲུལ་པ་སངས་རྒྱས་ཐོད་པའི་རྒྱུད་དོན་མཐར་ཐུག་སྟོན་པ་སྙིང་པོའི་སྐོར་བཀའ་རྒྱ་མཚོ་ལྟར་ཟབ་རྒྱུད་འགྲེལ་ལས་བཅུད་ནོར་བུ་རིན་ཆེན་གཏིང་ནས་བླངས། གནད་ཟབ་དགུའི་དོན་སྙིང་ཕྱུང་བ་རྣམས་གསེར་ཞུན་མ་ལྟ་བུར་དྲིལ་ནས་གནང་ཟེར། ད་འདི་ཚུ་ཏེ་མར་པའི་གི་ཞབས་ས་ལས་ཞུ་མི་གི་ད་བཀའ་ཆོས་འདི་ཚུ་ཨིན་མས་ལགས། ཏེ་དེ་ཚུ་ཡང་ཏེ་ད་ཏེ་བཤད་པའི་གི་ཚིག་ཙམ་དེ་ཙམ་སྦེ་མེན་པར་ཞིནམ་ད་ཏེ་ད་རྒྱུད་འགྲེལ་པ་དང་བཅས་པ་དེའི་ནང་གི་བཅུད་ནོར་བུ་རིན་ཆེན་ལྟ་བུའི་གི་ཏེ་དེ་ཚུ་ད་རྒྱུད་ཀྱི་དོན་ཆ་ཚང་བ་མ་ཚང་བ་མེད་པ་ཏེ་ཡན་ལག་དང་བཅས་པ་ཆ་ལག་དང་བཅས་པ་སྒྲུབ་ཕྲིན་དང་བཅས་པ་ཏེ་ད་ཨ་ནི་སྦེ་གནང་སྟེ་གི་སྦེ་གནད་ཟབ་དགུའི་དོན་སྙིང་ཕྱུང་བ་རྣམས་གསེར་ཞུན་མ་ལྟ་བུར་དྲིལ་ནས་གནང་ཟེར། ད་གསེར་གྱི་ནང་ལས་ང་བཅས་ར་གསེར་གྱི་ཡང་ཏེ་ཞུན་མ་བཟུམ་སྦེ་ཏེ་གདམས་ངག་གི་བཅུད་འདི་ཚུ་ཕྱུང་སྟེ་གི་གནང་ཡི་ཟེར། ད་ཨ་ནི་གནང་ས་ཡི་མཐའ་མ་ལུ་ཏེ་བླ་མ་མར་པ་ཁོ་ར་གིས་ར་ཁྲིད་ནས་ལྷ་ཆེན་ཡུན་རིང་ཞིག་བྲག་གི་དཔངས་སུ་དབུགས་དབྱུང་བཞེས་ཟེར། ཡ་ད་ཨ་ནི་ལས་ང་གིས་ཁྱེད་ལུ་ཏེ་ད་ང་ལུ་གདམས་ངག་ལྷག་ཆད་ཏེ་ང་གིས་ཁྱེད་ལུ་མ་བྱིན་མ་མ་གནང་མ་བཞག་བཞགཔ་ཡོད་པ་ཅིན་ཏེ་བླ་མ་ལྷ་དང་མཁའ་འགྲོ་ཐམས་ཅད་དཔང་དུ་བཙུགས་ཏེ་གི་སྦེ་དབུ་མནའ་བཞེས་ཏེ་ར་གནང་ཡི་ཟེར་མས། དེ་ནས་བླ་མ་ལ་ཞུས་ཏེ་ཟེར། དེ་ལས་ཏེ་ད་ཨ་ནཱ་མར་ཏེ་རིམ་པ་བཞིན་དུ་དེ་ལས་ཏེ་ཁོ་ཚར་གཅིག་དེ་ལས་ཏེ་ང་བཅས་ར་གཡུས་ཁ་ལུ་བྱོན་དགོ་པའི་གི་ཏེ་བླ་མའི་གི་ཞབས་ས་ལུ་ཨ་ནི་སྦེ་བཞེངས། ཏེ་ཨ་ནཱ་ལས་བླ་མ་གིས་ད་མི་ལ་ཐོས་པ་དགའ་འདི་ཏེ་མི་ཚེ་གཅིག་ཏེ་བསྒྲུབ་བྱ་ཡང་ང་ར་གིས་བསྐྱལ་ནི། སྦྱིན་བདག་ཡང་གཞན་འཚོལ་མི་དགོ། ད་ཁྱོད་ར་ཚེ་དང་སྒྲུབ་པ་མཉམ་པ་སྦེ་འབད་དགོ་ཟེར་བཀའ་གནང་སྟེ་གི་སྦེ་ད་ཨ་ནཱ་ལས་སྦེ་འབད། ད་ཨ་ནཱ་ལས་ཏེ་མར་གཡུས་ཁ་ལུ་འོང་དགོ་པའི་གི་རྐྱེན་འདི་ཏེ་ཚར་གཅིག་ཏེ་མི་ལ་རས་པ་དེ་ལས་ཏེ་ཁོ་རའི་གི་གཉིད་ལམ་ནང་ལུ་ལགས། དེ་ལས་ཏེ་གཡུས་ཁ་གི་རྨི་ལམ་མཐོང་ནི་ཡོདཔ་ཏེ། གཡུས་ཁ་གི་རྨི་ལམ་མཐོང་། ཏེ་ད་ཨ་ནཱ་ལུ་ཏེ་ཁང་པ་ཀ་བཞི་གདུང་བརྒྱད་འདི་ཚུ་ཡང་མར་རམ། དམ་ཅན་དཀོན་མཆོག་བརྩེགས་པ་འདི་ཚུ་ཡང་ཆུ་ཡི་ཐིགས་པ་གིས་བརྡུངས། དེ་ལས་ཡུམ་ཡང་གྲོངས། ཏེ་སྲིངམོ་འདི་ཏེ་གཞན་ཁ་ལས་ཕར་ཏེ་གཡུས་སྤྲང་འཁྱམས་ཏེ་གི་སྦེ་དེ་ལས་ཏེ་ཨ་ནི་སྦེ་ཏེ་འགྱོ་བའི་གི་གཉིད་ལམ་མཐོང་ནི་ཡོད་ལགས། ད་དེའི་སྐབས་དེ་ལུ་ཏེ་ད་ཐ་མ་ར་ཏེ་ད་བླ་མ་མར་པ་གིས་ད་ཁྱོད་ར་ངེ་གི་རྩ་བར་སྡོད་དེ་གི་སྦེ་ཏེ་གཞན་ཁར་འགྱོ་མི་དགོ་ཟེར། དེ་ལས་ཏེ་བསྒྲུབ་བྱ་ཡང་ང་ར་གིས་བསྐྱལ་འོང་ཟེར། ཏེ་ད་སྒྲུབ་པ་ང་དང་གཅིག་ཁར་འབད་ཟེར། ཏེ་ད་བླ་མ་གིས་དེ་སྦེ་བཀའ་གནང་སྦེ་སྦེ་དེ་ལས་ཏེ་བསྒྲུབ་བྱ་འདི་ཚུ་བླ་མ་གིས་གནང་སྦེ་སྦེ་ཏེ་ལྷོ་བྲག་རྟ་ཉལ་གྱི་བྲག་ཟེར་མི་ནང་ལུ་ཏེ་སྒོམ་རྐྱབ་བཅུག་ནུག་པ་ལགས། ད་ཨ་ནཱ་བཅོམ། ད་ཨ་ནི་གི་ཚེ་ནང་ལུ་ར་ཏོ་རུ་མི་ལ་རས་པ་ཁོ་སྡིག་སྒྲིབ་འདི་ཚུ་ཡང་དག། བླ་མ་ལུ་དད་པ་མོས་གུས་འགྱུར་བ་མེད་པར་འབད་ནི་འདི་གིས་ཏེ་མི་ལ་རས་པ་གི་རྐངམ་གི་མི་རྟིང་ཡར་མགུ་ཏོ་གུ་བཀལ་བཞག་སྟེ་གི་སྦེ་ལུས་གཡོ་འགུལ་མ་འབད་བར་ཏེ་མར་ཁུ་གི་རྐངམ་གི་རྟིང་ཡར་མགུ་ཏོ་གུ་བཀལ་བཞག། ཏེ་ཨ་ནི་རྐངམ་འདི་མ་རྫོགས་ཀྱི་བར་དུ་ལུ་ལུས་མ་སྤར་བར་ཏེ་ཉི་མ་དང་ཕྱི་རུ་ཟེར་མེད་པར་ཏེ་ད་ཨ་ནི་སྦེ་སྒོམ་ཚུགས་ཟེར་མས། ད་ཨ་ནི་སྦེ་སྒོམ་འདི་གིས་ཟླཝ་11་ཏེ་ཨ་ནི་སྦེ་ལྷོ་བྲག་རྟ་ཉལ་གྱི་བྲག་ལུ་སྒོམ་ཡི་ཟེར། དེ་ལས་ད་ཨ་ནི་ཚར་གཅིག་འབདཝ་ད་ལུ་དེ་ལས་ཁོ་མར་ཨ་ནི་སྦེ་ཏེ་ཟླཝ་11་དེ་ཅིག་ཏེ་ད་ཨ་ནི་སྦེ་བཞུགས་པའི་གི་མཐའ་མ་ལུ་ཏེ་ཚར་གཅིག་འབདཝ་ད་ལུ་ཏེ་བླམ་མར་པ་དང་ཡུམ་བདག་མེད་མ་ཏེ་ཡར་ལས་མར་ཏེ་ད་ང་བཅས་ར་འབད་བ་ཅིན་བཟའ་བཏུང་ཚོགས་འཁོར་གྱི་ཡོ་བྱད་འདི་ཚུ་བསྣམས་སྦེ་སྦེ་ཏེ་ཡར་ལས་མར་ཁོ་འབད་སར་བྱོན་དེས་ཟེར་མས་ལགས། ཏེ་ཁོ་མར་མཚམས་བཅད་དེ་ར་ལྷོ་བྲག་རྟ་ཉལ་གྱི་བྲག་ཟེར་མི་ནང་ལུ་བཞུགས་བཞུགསཔ་ར་ད་བླམ་དང་ཡུམ་དང་མར་བྱོན་མས་པས། ད་ནཱ་ལས་ཏེ་བླ་མ་གིས་གསུངས་ཡི་ཟེར་མས། ཝའི་ད་ཨ་ལུ་འདི་ཏེ་ད་ཟླཝ་11་ཏེ་དེ་ཅིག་ཁོ་གིས་ད་ཨ་ནཱ་ལས་སྤར་ར་མ་སྤར་བར་གདན་གྱི་དྲོད་ར་མ་ཡལ་བར་ད་ཨ་ནི་སྦེ་སྒོམ་ཚུགས་མི་འདི་གནམ་མེད་ས་མེད་ཀྱི་ཏེ་ལེགས་ཤོམ་ཨིན་ཟེར། ད་ཚར་གཅིག་ཏེ་ཕུ་གོ་ཤིབ་སྦེ་སྦེ་ཏེ་ངེ་གི་ཏེ་ང་འབད་སར་ཤོག་ཟེར། ད་ཁྱོད་ར་ངལ་རེ་འཚོ། ཏེ་ཨ་ཙི་ཙི་ཁམས་དུ་བ་འདི་ཚུ་སངས། ཏེ་ཁྱོད་ར་གི་རྒྱུད་ལུ་ཏེ་ཉམས་དང་རྟོགས་པ་འདི་ཚུ་ཡང་ཏེ་ག་དེ་སྦེ་ར་སྐྱེ་ཡི་ག་གི་ད་ཨ་ནི་གི་འདི་ཚུ་ང་བཅས་ཀྱིས་ལོ་རྒྱུས་སླབ་སྦེ་འབད་གེ་ཟེར། ཏེ་བླ་མ་ཡང་ཨ་ནི་སྦེ་བཀའ་གནང་ཡི་ཟེར་མས་པ། ཏེ་བཀའ་གནངམ་ད་ལུ་དེ་ལས་ཏེ་ཁོ་གིས་ཏེ་ནཱ་ལས་ཏེ་འགྱོ་དགོ་མ་མནོ་བས་པ་ཏེ། ད་ཨ་ནི་འབདཝ་ད་ཝའི་ད་ང་ངལ་གསོ་ནི་ཟེར་རུང་ཁམས་དུ་བ་སངས་ནི་ཟེར་རུང་ཏེ་ང་རའི་གི་དེ་ནང་ར་ཨིན་མས། ཏེ་ད་ཨིན་རུང་ཡང་ཏེ་ད་བླ་མ་གིས་ད་ཤོག་ཕུ་གོ་ཤིབ་ཟེར་བཀའ་གནང་པ་ཅིན་ཏེ་འགྱོ་དགོ་པས་མནོ་སྟེ་གི་སྦེ་ཏེ་ཕུ་གོ་ཤིབ་ནི་འབད་ཡི་ཟེར་མས་ལགས། ཏེ་ཕུ་གོ་ཤིབ་ནི་འབདཝ་ད་ལུ་དེ་ལས་ཏེ་གནམ་མེད་ས་མེད་ཕངས་ཏེ་གི་སྦེ་ཕུ་གོ་ཤིབ་མ་ལྷོངམ། ཝའི་ད་ང་ག་དེ་སྦེ་འབད་དགོ་ན་མནོ། ཏེ་ཕུ་གོ་ཤིབ་མ་ལྷོངམ་ཨ་ཙི་ལུས་སོང་ནུག་པ། ཏེ་ང་བཅས་ར་བཟུམ་ཅིག་འབད་བ་ཅིན་མཚམས་ནམ་ཚང་འོང་ག་ཕུ་གོ་འདི་ནམ་ཤིབ་འོང་ག་མནོ་སྟེ་གི་སྦེ་སྨོ། ཏེ་ད་ཡུདཔ་ཅིག་མཚམས་ཡུདཔ་ཅིག་ཧ་ལམ་ཏེ་ཟླཝ་གཅིག་དེ་ཅིག་གི་རྒྱབ་ལས་ཚང་ནི་ཟེར་བ་ཅིན་ད་ལྟོ་ལས་ར་ཡུདཔ་ཅིག་ཕུ་གོ་ཤིབ་ཚར་ཚར་སྦེ་ཉིནམ་རེ་ཕུ་གོ་གི་རྩ་བར་ཚར་རེ་འགྱོ་འོང་ག་མི་ཤེས། ད་མི་ལ་རས་པ་བཟུམ་ཅིག་འབད་བ་ཅིན་བླ་མ་གིས་ད་ཕུ་གོ་ཤིབ་ད་ཐོན་སྨ་རེ་ཤོག་སྨ་རེ་ཟེར་བཀའ་གནང་སྟེ་འབད་དེ་འབད་ས་ཅིག་རུང་ཏེ་ཤིབ་མ་ལྷོངམ་ཨ་ནི་སྦེ་ལུས་སྡོདཔ་ད་ཏེ་ཡུམ་ལོག་བྱོན་དེས་ཟེར་མས་པ། ཏེ་ཁྱོད་འོང་ད་ག་ཁོ་རེ་ད་ཤོག་ཟེརཝ་ད་ལུ་ཏེ་ཡུམ་ལུ་ཞུ་ཞུཝ་མས། མི་ལ་གིས་ང་ཕུ་གོ་ཤིབ་མ་ལྷོངམ་ལགས་ཟེརཝ་ད་མི་སྐྱོན་མི་སྐྱོན། ད་ཁྱོད་དེ་སྦེ་མ་འབད། གསང་སྔགས་ཟབ་མོ་ཟེར་མི་འདི་རྟེན་འབྲེལ་གྱི་ཆེ་བ་ཨིན། ཏེ་ད་བླ་མ་གིས་ཤིབ་ཟེར་གསུངས་ད་ཞིནམ་ལས་ཁྱད་མེད། ཏེ་ད་ཐང་ཐིན་ཕུ་གོ་ཤིབ་སྦེ་ཞུ། ཏེ་བླམ་ག་ནི་བ་ཐུགས་གཏུམ་སྦེ་ས་ལྟ་མ་རྟེན་འབྲེལ་ཆུང་སྨ་རེ་ཟེར། ཏེ་ཡུམ་ཚ་གྱང་ལངས་ཏེ་ད་ཨ་ནི་སྦེ་འོངམ་ད་ལུ་དེ་ལས་ཏེ་ཡུམ་གིས་ཨ་ནི་སྦེ་གསུངམ་ད་ལུ་དེ་ལས་ཏེ་ད་ཁྱོད་ཕུ་གོ་ཤིབ་མ་སོང་ཅིག་ཁྱད་མེད། ཕུ་གོ་ང་ཤིབ་གེ་ན་ཟེར། ཏེ་ཕུ་གོ་འདི་ཏེ་ཡུམ་གྱིས་ཤུབ་སྦེ་སྦེ་དེ་ལས་ཏེ་ཐོན་འོང་ཡི་ཟེར་མས་པ་ཏེ་ལགས། དེ་ལས་ཏེ་ཕར་དེ་ལས་ཏེ་ཕུ་གོ་འདི་ཡུམ་གྱིས་ཤུབ། དེ་ལས་ཏེ་ཡུམ་གྱིས་ཨ་ནི་སྦེ་གསུངམ་ལགས། ཨའོ་ཨིན་སྨ་རེ། ཡུམ་གྱིས་གསུངས་མི་འདི་བདེན་ནོ། དེ་ལས་ཏེ་མར་ལས་ཡར་འགྱོ། དེ་ལས་ཏེ་ཡར་བླ་མའི་གི་ཞབས་ས་ལུ་ཏེ་ད་རིས་ནཱ་ལས་མར་ཚོགས་འཁོར་ཅིག་བསྐོར་གེ་ན་ཟེར། ཏེ་ཡུམ་བདག་མེད་མ་གིས་ཚོགས་འཁོར་གྱི་ཅ་ལ་སྒྲིག་ཤིག་ཟེར་སླབ་སྦེ་སྦེ་ཏེ་ནཱ་ལས་མར་ཚོགས་འཁོར་ཅིག་བསྐོར། ད་ཨ་ནི་གི་ཚེ་ནང་ལུ་ཏེ་བླ་མ་གིས་གསུངས་ནི་ཡོདཔ་ཏེ། ད་ཁྱོད་ཏེ་ཟླཝ་11་དེ་ཅིག་ཏེ་ཨ་ནི་སྦེ་ཏེ་གདན་གྱི་དྲོད་མ་ཡལ་བར་ཏེ་ཨ་ནི་སྦེ་སྒོམ་ཚུགས་མི་འདི་ལུ་ང་གནམ་མེད་ས་མེད་ཀྱི་ངལ་རངས་ཅི་སྨ་རེ་ཨ་ལོ་ཟེར། ཁྱོད་ཀྱིས་འབད་འབད་ཚུགས་ཟེར། ང་ཁྱོད་ལུ་རེ་བ་སྐྱེད་ཅིག་སྐྱེས་པ་བཞིན་དུ་བྱུང་ནུག་ཟེར། ད་ཨ་ནེམ་ཅིག་ཟླཝ་11་དེ་ཅིག་ཏེ་ཁྱོད་ཀྱིས་ཏེ་ད་གདན་གྱི་དྲོད་མ་ཡལ་བར་ད་ཨ་ནི་སྦེ་སྒོམ་མི་གི་ཏེ་ངེས་ཤེས་འདི་ཚུ་ག་ཅི་སྦེ་ག་དེ་སྦེ་སྐྱེ་ཡི་ག། ཉམས་དང་རྟོགས་པ་ཁྱོད་རའི་གི་བློ་ཡི་ལུ་ཏེ་གོ་བ་འདི་ཚུ་ག་དེ་སྦེ་ཤར་ཡི་ག། ད་ཨ་ནི་འདི་ཚུ་ཆ་མཉམ་ར་ད་ང་ལུ་བཤད་ཟེར། ད་ཨ་ནི་སྦེ་ཏེ་འབདཝ་ད་ལུ་ད་ཨ་ནཱ་ལས་ཏེ་ད་ཁོ་གི་རྟོགས་པ་དང་པོ་འདི་ཏེ་བླ་མ་མར་པའི་གི་དྲུང་དུ་ལུ་ཏེ་བླ་མ་གིས་བཀའ་གནང་སྟེ་ཨ་ནི་སྦེ་ཞུཝ་སྨོ་ད། བླ་མའི་གི་དྲུང་ལུ་ཏེ་ཡིད་དད་པ་དང་མོས་གུས་ཀྱི་སྒོ་ལས་སྦེ་ཏེ་ལུས་པུས་མོ་བཙུགས། ལགཔ་ཐལ་མོ་སྦྱར། མིག་ཏོ་ནང་མཆི་མ་ཐོན་སྦེ་སྦེ་ཏེ་ཉམས་རྟོགས་འདི་ཕུལ་ཕུལཝ་འབད་དོ་བ་ལགས། ཨ་ནཱ་ལུ་ཏེ་ད་བླ་མ་ལུ་ཏེ་ཧེ་མ་ར་ཡན་ལག་བདུན་པ་ཕུལ། མ་དག་གདུལ་བྱའི་སྣང་ངོ་ལ། སྣ་ཚོགས་སྤྲུལ་པའི་སྐུར་སྟོན་ཅིང་། དག་པའི་སྐུ་གིས་གདུལ་བྱ་ལ། རྗེ་ལོངས་སྤྱོད་རྫོགས་སྐུ་ཕྱག་ལ་འདུད་ཟེར་ནཱ་ལས་མར་ད་ཨ་ནི་སྦེ་རིམ་པ་བཞིན་དུ་ཏེ་ད་ཁོ་རའི་གི་ཏེ་ཡན་ལག་བདུན་པ་འདི་ཚུ་ཏེ་དཔལ་ལྡན་བླ་མ་བཞུགས་སུ་གསོལ། དགེ་ཚོགས་སེམས་ཅན་དོན་དུ་བསྔོ་ཟེར་ཡན་ལག་བདུན་པ་སྔོན་དུ་བཏང་སྦེ་སྦེ་ད་ནཱ་ལས་མར་འབདཝ་ད་ཨ་ནི་མར་ཏེ་ཁོ་རའི་གི་ཟླཝ་11་གི་ནང་འཁོད་ནང་ལུ་དེ་ལས་ཏེ་ད་གོ་བ་དང་རྟོགས་པ་དང་ཉམས་མྱོང་འདི་ཚུ་ག་དེ་སྦེ་སྐྱེ་ཡི་ག་གི་དེ་ལས་རིམ་པ་བཞིན་དུ་ད་བླ་མའི་སྐུ་མདུན་ཞུ་ནི་ཡོད་ལགས། ད་དེ་ཚུ་ཆ་མཉམ་མར་ཏེ་ད་ཞུ་དོ་བ་ཅིན་དེ་ལས་ཏེ་ང་བཅས་ར་ཀུན་མཁྱེན་རིན་པོ་ཆེ་གི་ནང་ལུ་མདོར་བསྡུས་ཅིག་གིས་མ་གསུངས་མས་སྨོ། ཏེ་དེ་ལས་ཨ་ནི་སྦེ་འབད་ནི་འདི་གིས་དེ་ལས་ཏེ་འབད་འབད་འབད་ཏེ་ད་ཨ་ནི་ཕུལ་ཚར་བའི་རྗེས་སུ་ལུ་དེ་ལས་ཏེ་ ཏེ་བླ་མ་ཡང་ཐུགས་མཉེས་ཏེ་གི་སྦེ་ཏེ་ད་ཨ་ནི་ལུ་ཞུ་ནི་ཡོདཔ། མི་ལ་རས་པ་གིས། རྡོ་རྗེ་འཆང་ཆེན་བླ་མ་དང་། སངས་རྒྱས་བསྐྱེད་པའི་བདག་མེད་ཡུམ། རྒྱལ་སྲས་སྤྲུལ་པའི་ཚོགས་རྣམས་ལ། གོ་ཐོབ་ཡིད་ཡུལ་ཤར་བ་ཡི། ཚིག་འགའ་སྙན་དུ་ཕུལ་བ་ལགས་ཟེར། མ་རྟོགས་ལོག་རྟོག་འཁྲུལ་རྟོག་སོགས། ཉེས་ཚོགས་ཐམས་ཅད་བཟོད་པར་གསོལ་ཟེར། སླར་ཡང་ཆོས་བཞིན་མཆོད་པར་ཞུ་ཟེར། ད་ཨ་ནཱ་ལུ་ཁོ་གིས་མ་རྟོགས་པ་ལོག་པར་རྟོག་པ་འཁྲུལ་པར་རྟོག་པ་དེ་ཚུ་ཡོད་པ་ཅིན་ཉེས་པའི་གི་ཚོགས་ཐམས་ཅད་བཟོད་པར་ཞུ་དགོ་ཕུལ་དགོ་ཟེར། ག་དེམ་ཅིག་སྦེ་དེ་ནང་ལུ་ཏེ་ཁོ་གིས་འཛོལ་མི་ནོར་མི་འཁྲུལ་མི་དེ་ཚུ་ཏེ་རྗེ་བླ་མ་རྗེ་གིས་བཅོ་ཁ་རྐྱབ་གནང་དགོ་ཟེར། ད་དེ་ཅིག་འབད་ཚུགས་མི་དེ་ཏེ་རྗེ་ཁྱེད་ཀྱི་ཐུགས་རྗེའི་དཀྱིལ་འཁོར་ལས། བྱིན་རླབས་ཀྱི་ཚ་ཟེར་འཕྲོས་པ་ཡིས། བདག་བློའི་པདྨ་ཁ་འབྱེད་དུ། ཉམས་རྟོགས་ཀྱི་དྲི་བསུང་འཕྲོ་བོ་ཡིན་ཟེར། དྲིན་ལན་འཁོར་ཐབས་མེད་ཟེར། རྩ་བའི་བླ་མའི་གི་དྲིན་ལན་འདི་ད་ང་གིས་གཞན་ཕུལ་ནི་མིན་ནུག། སྒྲུབ་པའི་མཆོད་པ་རྒྱུན་དུ་ཕུལ་ཟེར། སྒྲུབ་པ་མཐའ་རུ་ཕྱིན་པ་དང་། སྒྲུབ་གྲྭ་གིས་འགྲོ་ལ་ཕན་པར་མཛོད། འབངས་ཞུ་ཕོད་ཆེ་ན་བཟོད་པར་གསོལ་ཟེར། ཏེ་དེ་ལས་མཐའ་མཇུག་ལུ་ཡང་མགུར་མ་ཅིག་ཕུལ་ནི་ཡོད་ལགས། ད་ཨ་ནི་ཕུལཝ་ད་ལུ་དེ་ལས་ཏེ་བླ་མའི་ཐུགས་མཉེས་ཏེ་གི་སྦེ་ད་ང་གི་བུ་ཁྱོད་ལུ་དེ་ཙམ་ཅིག་རེ་རེ་བྱུང་ཡང་བྱུང་འདུག་ཟེར། ད་གནམ་མེད་ས་མེད་ཐུགས་མཉེས་མཉེས་མཛད་དེ་གི་སྦེ་དེ་ལས་ཏེ་ཡུམ་བདག་མེད་མ་ཡང་ཐུགས་མཉེས། ཏེ་ཡུམ་བདག་མེད་མ་གིས་ངེ་གི་བུ་འདི་ཨ་ནེམ་ཅིག་འོང་ཟེར། ཁོ་བློ་སྟོབས་ནུས་པ་ག་ཅི་ར་འབད་ད་ཅི་རུང་ཏེ་གཞན་དང་མ་འདྲཝ་གི་ཨ་ལུ་ཅིག་ཨིན་ཟེར། གནམ་མེད་ས་མེད་ཏེ་ཡུམ་ཡང་ཐུགས་མཉེས་ཏེ་གི་སྦེ་ད་ཨ་ནི་གི་སྐབས་སུ་ལུ་ཏེ་དམ་པའི་ཆོས་ཀྱི་གླེང་མོ་འདི་ཚུ་མཛད་དེ་གི་སྦེ་ཏེ་དེ་ལས་ཏེ་ཕྱི་རུ་ཡུམ་ཡབ་ཡུམ་གཉིས་གཟིམ་ཁང་ནང་བྱོན། ཏེ་ད་རུང་ཁོ་ར་ཏེ་ད་ལོག་སྟེ་ར་ཏེ་ཡར་མར་ལོག་སྟེ་གི་སྦེ་ཏེ་མར་མཚམས་བཅད་དེ་གི་ལྷོ་བྲག་རྟ་རྣ་གི་བྲག་ལུ་ཏེ་མཚམས་བཅད་དེ་སྡོད་སྡོདཔ་ཨིན་མས་ལགས། ད་ཨ་ནི་སྦེ་དེ་ལས་སྦེ་ད་ཨ་ནི་གི་སྐབས་དེ་ལུ་ཏེ་ད་ཏེ་བླ་མ་ཡབ་ཡུམ་ཡར་དབུ་རུ་བྱང་ཕྱོགས་ཟེར་མི་ནང་ལུ་ཏེ་འགྲོ་བའི་དོན་ལུ་བྱོན་སྦེ་སྦེ་ཏེ་མར་པ་མགོ་ལེགས་ཟེར་མི་འདི་ཡར་ད་ཅི་མགོ་ལེགས་ཐོན་ཡོདཔ་སྨོ། ཏེ་བླ་མ་མར་པའི་གི་སློབ་མ་གི་ནང་ལས་མར་པ་ཁོང་ར་རིགས་གཅིག་ཨིན་མས་ལགས་མར་པ། ད་ཨ་ནི་མར་པ་མགོ་ལེགས་ཀྱི་སྦྱིན་བདག་སློབ་མ་ཨིན་མས། སྦྱིན་བདག་ཨིན་པས། ཏེ་ཁོ་ཡར་ཙི་ཙི་སྨད་རུང་དྲག་དྲགམ་ཅིག་ཨིན་མས་པ་ལགས། ད་ཨ་ནི་གི་རྩ་བ་ལུ་ཚོགས་འཁོར་ཅིག་དེ་ལས་ཏེ་མཛད་དགོ་པས་ཟེར་ཏེ་ཡར་བྱོན། ཏེ་ཚོགས་འཁོར་ཅིག་མཛད་པའི་ནུབ་མོ་ལུ་ཏེ་ད་པཎ་ཆེན་ནཱ་རོ་པ་གིས་ཏེ་ད་བརྡ་ཡི་གསུང་མ་གོ་བ་ཅིག་ཡོད་མི་འདི་ཏེ་ཧེ་མ་ནཱ་མར་པའི་གི་ཨ་ནི་ད་དེ་ཚུ་ཡང་གུ་ལས་བཤད་ཚར་ཡི། ད་དེ་ཚུ་ཏེ་ད་ཏེ་སླབ་དགོཔ་མིན་ནུག་ལགས་སྨོ། ད་ཨ་ནི་འབདཝ་ད་ལུ་དེ་ལས་ཏེ་ད་ཏེ་ང་ལྟ་བ་ཅིན་ཕར་ཆོས་འབྱུང་ཁོ་རའི་གི་འཕྲོ་མཐུད་ད་ཐོབ་པའི་འགྱོ་བ་ཅིག་དྲག་ནི་མས། ད་དེ་ལས་མར་གཡུས་ཁར་འགྱོ་དགོ་པས། ད་ཨ་ནཱ་ལུ་འདུག་པ་ཏེ། དེ་ནས་བླ་མ་ལ་ཞུས་ཏེ་ཡར་ལོག་ཟེར་མི་འདི་ད་ཨ་ནཱ་ལས་ཁོ་རའི་གི་གཡུས་ཏེ་སྟོད་མངའ་རིས་ལུ་ཏེ་མངའ་རིས་གུང་ཐང་ལུ་ལོག་ལོགཔ་སྨོ། ད་ཨ་ནི་སྦེ་ལོག་དགོ་མི་གི་དེ་ལས་རྒྱུ་མཚན་འདི་དེ་ལས་ཏེ་ཁོ་རའི་གི་གཉིད་ལམ་ནང་ལུ་ཏེ་ད་ག་ཅི་ལོ་ཨ་ནི་ད་ཏེ་གཞན་ལེ་ཤ་འདུག་པ་ལགས། ད་ཨ་ནི་འཕོ་བ་གྲོང་འཇུག་ཞུ་དགོ་མི་སྐོར་ལས་ད་རུང་ཀུན་མཁྱེན་གྱིས་དེ་ནང་ལུ་མ་གསུངས་མས། ད་དེ་ཙམ་བཞག་གེ་སྨོ་ཤིག་ལགས། དེ་ལས་ད་ཨ་ནི་སྦེ་མཚམས་ཅིག་སྡོད་པའི་གི་ནང་འཁོད་ནང་ལུ་དེ་ལས་ད་དེའི་སྐབས་ལུ་ད་ཁག་ཆེ་ཤོས་ཅིག་ལགས། ཏེ་ད་མར་པ་གི་ཀ་བཞི་གདུང་བརྒྱད་ཀྱི་ག་ཅི་ལོ་མར་པའི་གི་ཀ་བཞི་གི་ལུང་བསྟན་ཟེར་མི་འདི་ད་ཨ་ནཱ་ལུ་བྱུང་ནི་ཡོད་པས་ལགས། ད་ཨ་ནི་ཚར་གཅིག་འབདཝ་ད་ལུ་དེ་ལས་ཏེ་ཡར་སློབ་མ་འདི་ཚུ་ཡང་ག་ར་ཚོགས། དེ་ལས་ཏེ་དེ་ཁོ་ལས་སྲས་དར་མ་མདོ་སྡེ། ཏེ་སྲས་དར་མ་མདོ་སྡེ་དགོངས་པ་རྫོགས། ཏེ་གཞན་ད་བླ་མ་ཁོ་རའི་གི་བརྒྱུད་པ་འདི་སྲས་དར་མ་མདོ་སྡེ་གིས་འཛིན་ནི་མས་པ་ལགས། ཏེ་སྲས་དར་མ་མདོ་སྡེ་གིས་འཛིན་ནི་འབདཝ་ད་དར་མ་མདོ་སྡེ་འདི་དགུང་ལོ་21ཨིན་ན་21ཨིན་ན་མ་ཤེས། ད་ཨ་ནེམ་ཅིག་སྦེ་དེ་ལས་ཏེ་དགོངས་པ་རྫོགས་སོ་པ་སྨོ། ཆིབས་གུ་ལས་བཤོལ་ཏེ་གི་སྦེ། ད་ཨ་ནི་སྦེ་སྦེ་ཏེ་ད་ཨ་ནི་འབད་བའི་སྐབས་དེ་ལུ་ཏེ་བུ་ཆེན་འདི་ཚུ་ཡང་ག་ར་འཛོམས་འབདཝ་ད་ལུ་དེ་ལས་ཏེ་ཚོགས་འཁོར་ཅིག་བསྐོར་བའི་གི་ཏེ་གྲལ་ཁ་ལུ་ཏེ་ད་སྲས་དར་མ་མདོ་སྡེ་གི་སྐུ་མྱ་ངན་ལས་འདས་པའི་གི་ད་ང་བཅས་འབད་བ་ཅིན་དུས་ཕུད་བཟུང་མི་གི་གྲལ་ཁ་ཨིན་མས་ལགས། ད་ཨ་ནི་ཁོ་གི་སྐུ་ཚེ་བཟུངམ་ད་ལུ་དེ་ལས་ད་གྲྭ་བུ་སློབ་འདི་ཚུ་ཆ་མཉམ་ར་ཡར་འཛོམས་སྦེ་སྦེ་ཏེ་བླ་མ་ལུ་བུ་ཆེན་འདི་ཚུ་གིས་ཞུ་ཞུཝ་མས། ད་བླ་མ་རིན་པོ་ཆེ་ད་སྲས་དུས་གསུམ་གྱི་སངས་རྒྱས་ལྟ་བུ་འདི་ཏེ་བདག་ཅག་སེམས་ཅན་གྱི་བསོད་ནམས་ཀྱིས་མ་ཐེག་པར་ཏེ་ད་སྐུ་གཤེགས་སོ་ཡི་ཟེར། ཏེ་བླ་མ་ཁྱོད་ར་ཏེ་དུས་འཁོར་ཡུལ་གྱི་དགུང་ལོ་80ག་དེམ་ཅིག་ནང་བཞེས་ཤེས་པ་ལགས། ཏེ་སྐུ་ན་བགྲེས་སོ་ནུག་ཟེར། ད་ནཱ་ལས་མར་བཀའ་བརྒྱུད་ཀྱི་བསྟན་པ་རིན་པོ་ཆེ་འདི་ཏེ་ག་དེ་སྦེ་དར་འོང་ག། ཏེ་ང་བཅས་ཀྱི་སློབ་མ་འདི་ཚུ་གི་ཏེ་གདུལ་བྱ་དང་འཕྲིན་ལས་ག་དེ་སྦེ་འབྱུང་འོང་ག་ཟེར་གྱི་ད་ཨ་ནི་སྦེ་ཞུཝ་ད་ལུ་ཏེ་ནཱ་མར་པའི་གི་ཞལ་ལས་ཏེ་ང་བཅས་ར་ནཱ་རོ་པཎ་ཆེན་གྱི་ཏེ་བུ་བརྒྱུད་འདི་ལུ་རྟེན་འབྲེལ་དང་སྨོན་ལམ་ལུ་མངའ་བརྙེས་པ་ཨིན་ཟེར། དེ་ལས་བརྟེན་ཏེ་གི་སྦེ་ཁྱེད་ཏེ་བཀའ་བརྒྱུད་ཀྱི་བསྟན་པ་ལུ་པཎ་ཆེན་ནཱ་རོ་པའི་གི་ལུང་བསྟན་བཟང་པོ་ཡང་ཡོད། ད་ཁྱེད་དེ་ནང་ཡོད་མི་གི་བུ་ཆེན་འདི་ཚུ་གིས་ཏེ་ད་རེས་ཕྱི་རུ་སྨོན་ལམ་འགུགས་སྦེ་ཤོག་ཤིག་ཟེར། ཏེ་ད་དེ་ནངས་པ་ཁྱེད་ཀྱི་བུ་ཆེན་འདི་ཚུ་གི་སྨོན་ལམ་དང་འཁྲིལ་ཞིནམ་ད་མ་འོངས་པ་ནང་ལུ་བཀའ་བརྒྱུད་ཀྱི་བསྟན་པ་འདི་ག་དེ་སྦེ་བྱུང་འོང་ག། ག་དེ་སྦེ་དར་འོང་ག། ཁྱེད་བུ་སློབ་འདི་ཚུ་ག་དེ་སྦེ་འོང་ག། བརྒྱུད་པ་ག་ཡི་གིས་འཛིན་འོང་ག། ཏེ་ད་ལུང་བསྟན་ག་དེ་སྦེ་ཨིན་ན་ཏེ་དེ་ཚུ་ཏེ་རིམ་པ་བཞིན་དུ་ཏེ་ང་གིས་ཁྱེད་ཀྱི་སྨོན་ལམ་དང་འཁྲིལ་ཏེ་གི་སྦེ་ ཏེ་ལུང་བསྟན་གེ་ཟེར། ད་ཨ་ནི་འབདཝ་ད་ལུ་ད་ཨ་ནཱ་ལུ་དེ་ལས་ཏེ་རྔོག་སྟོན་ཆོས་རྡོར་དོལ་གྱི་མཚུར་སྟོན་དབང་ངེ་གཙང་རོང་གི་མེས་སྟོན་ཚོན་པོ་ཏེ་གུང་ཐང་གི་མི་ལ་རས་པ་དང་བུ་ཆེན་བཞི་འདི་ཁོང་ཨིན་མས་ལགས། ད་ཨ་ནི་གཙོ་བོ་ཁོང་བཞི་གིས་སྦེ་ཏེ་སྨོན་ལམ་བཟུང་སྟེ་གིས་སྦེ་ཏེ་ཡར་ཞུ་དགོ་པའི་བཀའ་གནང་འབདཝ་ད་ལུ་ད་ཨ་ནཱ་ལས་མར་ཏེ་ང་བཅས་ར་མར་པའི་བཀའ་བཞི་གི་ལུང་བསྟན་ཟེར་མི་ཨ་ནཱ་མར་གནང་གནངམ་ཨིན་ལགས། ད་ད་རེས་ཨ་ནཱ་བཞག་དགོ་ནི་མས། དུས་ཚོད་དབང་ཞུ་ལགས།